ཡ། ད་ཁ་ཙ་གི་འཕྲོ་མཐུད། ད་ཁ་ཙ་ཨ་ནེ་ཐུགས་རྗེ་ཅནམ་འདི་གིས་ཏེ་གླིང་གེ་སར་རྒྱལཔོ་ལུ་ལུང་བསྟན་དོ་བཟུམ་སྦེ་ར། ད་དེ་ལས་ཏེ་ལུང་བསྟན་འདི་མཇུག་བསྡུ་བ་ཅིན་ཏེ་གེ་སར་རྒྱལཔོ་ཁོ་ར་ཏེ་ཁྲོས་ནས་ར་ཏེ་ཡར་བཞེངས་སྦེ་འབད་ཞིནམ་ཡ་ད་གླིང་གི་ཁ་ཐུག་ལུ་དོ་རུང་ཏེ་ད་བརྡ་འཕྲིན་བཏང་ནི་གི་དོན་དག་ལུ་ཏེ་ད་ཆང་མདའ་ཅིག་གནང་དགོ་ནི་ཨིན་པས་ཟེར། ཏེ་ང་འདི་སྦེ་ཐུགས་བསམ་བཞེསཔ་ད་ལུ་ད་ད་རེས་ཕྱི་སོ་བཟུམ་ཅིག་ཨིན་པས། གནམ་མེད་ས་མེད་ཕྱི་སོ་ལུ་ཏེ་ནཱ་ལས་མར་བཏང་རུང་ཏེ་ག་གིས་ཧ་ཡང་མི་གོ་ནི་མས་ཟེར། ཏེ་ཉིནམ་ནམ་ནམ་དང་དྲོ་པ་བཏང་པ་ཅིན་ཏེ་དོ་རུང་མི་གཞན་དང་གཞན་གྱིས་ཧ་གོ། དེ་ལས་དེ་གི་བྱ་འདི་དེ་ལས་ཏེ་ལོ་རྒྱུས་འདི་ཧོར་ལུ་ལྷོད་སོང་པ་ཅིན་དེ་ལེགས་ཤོམ་ཅིག་མེན་པས། ད་ག་དེ་སྦེ་འབདཝ་དྲག་ག་ཟེར་ཐུགས་བཞེད་གནངམ་ད་ལུ་ད་དེ་ལས་ཏེ་མཇུག་ར་ཐུགས་བཞེད་ཅིག་དེ་སྦེ་གནང་ཡི་ཟེར། ད་ད་རེས་གླིང་གི་སྒར་ནང་ལུ་ཏེ་ད་སྤྱང་ཀི་འདི་ཏེ་བཏང་དགོཔ་བཟུམ་ཅིག་འདུག་ཟེར་ཐུགས་བཞེད་གནང་མི་ཤུལ་ད་དེ་ལས་ཏེ་ཁོ་ར་གཙང་དང་ག་གིས་མ་ཚོར་བར་ད་ཁོ་རའི་གི་གཟིམ་ཅུང་ནང་ལས་ཏེ་སྒར་ཁ་གི་དེ་ལས་ཏེ་ཕོ་བྲང་འདི་གི་ཕྱི་ཁ་ལུ་དེ་ལས་ཏེ་བྱོན་སྦེ་འབད་ཞིནམ་དེ་ལས་ཚད་མེད་ཐུགས་རྗེ་གི་ཞགས་པའི་སྒོ་ནས་སྦེ་ཏེ་ཁོ་རའི་གི་རྟ་སྤྱང་ཀི་འདི་ད་ཨ་ནི་སྦེ་ཚུར་ད་བཀུག་སྟེ་གི་སྦེ་ཏེ་འབདཝ་ད་ལུ་ཏེ་རྟ་འདི་གིས་ག་གིས་མ་ཚོར་བར་དེ་འཕྲོ་ལས་ར་དེ་ལས་ཏེ་ཨ་ནི་སྒར་གྱི་ལྕགས་མཁར་རིང་པོ་གི་དེ་ལས་ཏེ་ཕྱི་ཁ་ལུ་དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་ཀྲོང་དང་ཨ་ནི་སྦེ་དེ་ལས་ཏེ་ཀྲིག་ཀྲི་སྦེ་ཏེ་ལྷོད་ནུག་ཟེར་ཨིན་པས་ལགས། དེ་ལས་ཏེ་ད་དུས་མཉམ་དུ་ད་དེ་ལས་ཏེ་རྟ་འདི་ལུ་ད་དེ་ལས་ཨ་ནི་གི་ལུང་བསྟན་འདི་ཚུ་ད་ག་ར་ཆ་ཚང་སྦེ་གསུངས། ཨ་ནི་ཁྱོད་ཀྱིས་མར་གླིང་གི་སྒར་ནང་ལུ་བཅུག་སོང་ཟེར་ལུང་བསྟན་འདི། ད་དེ་ལས་འདི་གི་ནང་དོན་ཉིད་ལས་ལྷག་པར་དུ་ད་གླིང་གི་དེ་ལས་ཏེ་སྒར་འདི་ཏེ་ནངས་པ་ཚར་གཅིག་གླིང་གི་ཁ་ཐུག་ལུ་ཏེ་འགྱོ་རྩིས་བཏབ་སྟེ་གི་སྦེ་ཨིན་ཟེར་ཨ་ནི་གི་ཁོང་འཆར་གཞི་ཡོད་པ་འདི་སྨོ་ལགས། ད་ཨ་ནི་འདི་ད་ལོག་སྟེ་གི་སྦེ་ཚུར་ལོག་མི་དགོ་ཟེར། ད་ལམ་ཁ་ལུ་སྒུག་སྡོད་མི་དགོ་པར་ད་ནངས་པ་ཏེ་ཕར་ད་འགྱོ་ནི་ཨིན་མི་འགོ་བཙུགས་འཐབ་མི་འདི་ཕྲང་ཕྲང་ས་ར་དེ་ལས་ཏེ་ཤ་བཞག་སྦེ་དེ་ལས་ཏེ་གླིང་ལུ་ཏེ་ལོག་སྟེ་གི་སྦེ་སོང་ཟེར། ད་ཨ་ནེམ་ཅིག་གིས་སྦེ་ཏེ་ཧོར་ལུ་ཏེ་དམག་རྐྱབ་སྟེ་གི་སྦེ་བཏུབ་པས་ཟེར། ད་ལོ་ལང་སོ་ཡི་ཟེར། ད་གླིང་གི་སྒར་འདི་ཏེ་ནངས་པ་ཕར་ད་འགྱོ་མི་འདི་ཏེ་ལོག་ཚུར་ལོག་མི་དགོ་ཟེར། ད་རྒྱལཔོ་གེ་སར་རྒྱལཔོ་ང་ཡང་ཏེ་འཕྲལ་འཕྲལ་ར་ད་དེ་ལས་ཏེ་ཧོར་གུར་དཀར་རྒྱལཔོ་འདི་ལུ་གཉའ་ཁ་གཏད་འབད་ཞིནམ་ད་བདུད་ཀྱི་སྡེ་འདི་ཏེ་རྩ་མེད་ར་བཏང་། དེ་ལས་ད་སེང་ལྕམ་འདི་དང་ཤན་པ་གཉིསཔོ་འདི་འཁྱིད་སྦེ་དེ་ལས་ཏེ་ཡུན་མ་རིངམ་ཏེ་ང་གླིང་ལུ་དེ་ལས་ཏེ་བྱོན་ནི་ཨིན་ཟེར། ཏེ་བྱོན་འོང་ཟེར། ད་དེ་གི་སྐབས་ལུ་ད་ང་གླིང་ལུ་ཏེ་ད་ཨ་ནི་སྦེ་བདུད་ཀྱི་སྡེ་འདི་རྩ་མེད་བཏང་སྟེ་སེང་ལྕམ་དང་ཤན་པ་འདི་ཚུ་ཏེ་གླིང་ལུ་འཁྱིད་འོང་མི་གི་སྐབས་ལུ་ཏེ་ང་གིས་ནཱ་ལས་མར་ལུ་དེ་ལས་ཏེ་བང་ཆེན་བཏང་འོང་ཟེར། ད་ཨ་ནི་གི་སྐབས་ལུ་ཏེ་ཁྱོད་ར་ཆ་ཁྱབ་ཀྱིས་ཏེ་ལམ་གྱི་བར་ན་ཁོ་གི་བསུ་བ་དང་དེ་ཚུ་ཡང་དེ་ལས་ཏེ་རྟེན་འབྲེལ་མ་འཆུགས་སྦེ་ཏེ་ཟབ་ཞིང་རྒྱས་པ་སྦེ་ཏེ་རིམ་པ་བཞིན་དུ་ལམ་ཁ་གི་ཏེ་ཇ་ཆང་གི་བསུ་བ་དེ་ཚུ་ཏེ་དགོ་པའི་གི་ཏེ་ལོ་རྒྱུས་དེ་ཚུ་ཨ་ནི་སྦེ་ཞིབ་ཞིབ་སྦེ་ད་ཨ་ནི་སྦེ་རྟ་འདི་ལུ་གནང་ཡི་ཟེར་ཨིན་པས་ལགས། ད་དེ་ལས་ཏེ་རྟ་འདི་གིས་ཏེ་ག་གིས་མ་ཚོར་བར་ལྷ་སྲས་དགྲ་ལྷ་རྩེ་རྒྱལ་དང་དེ་ལས་ཏེ་ཨ་ཁུ་སྤྱི་དཔོན་གྱི་སྦོ་ལོགས་ཁ་ལུ་ཏེ་ཁོང་གཉིས་ལུ་བརྡ་སླབ་སྦེ་ཞིནམ་དེ་ལས་ཏེ་ཁོང་གཉིས་ལུ་གི་སྦོ་ལོགས་ཁ་ལུ་དེ་སྦེ་སོང་ཡི་ཟེར་ཨིན། ད་ཨིན་རུང་ར་ཏེ་གེ་སར་རྒྱལཔོ་གིས་དེ་སྦེ་བཀའ་གནང་ཡི་ཟེར་མས། ད་ད་ལྟོ་ལོ་རྒྱུས་འདི་དང་པ་ག་གིས་མ་ཤེས་པས། ད་ཨ་ནི་ལྷ་སྲས་དགྲ་ལྷ་དང་ཨ་ཁུ་སྤྱི་དཔོན་གཉིས་ལུ་སླབ་ཟེར་ཏེ་ད་ཨ་ནི་སྦེ་གསུངས་པས། རྟ་འདི་བཏང་ད་ལུ་ཏེ་རྟ་འདི་གིས་ད་ཨ་ནི་སྦེ་འགྱོཝ་ད་ལུ་ཏེ་ཁོ་རྟ་འདི་གིས་དེ་ལས་ཏེ་ཁུ་སིམ་སི་སྦེ་འགྱོ་འགྱོཝ་ན་ར་ཏེ་གླིང་གི་སྒར་གྱི་སྦོ་ལོགས་ཁར་ལྷོདཔ་ད་ལུ་ཏེ་ང་བཅས་ར་བཟུམ་ཅིག་འབད་བ་ཅིན་དེ་ནང་གི་ཕྱི་རུ་གི་སྲུང་རྒྱབ་ཏེ་ལྟ་མི་འདི་ཚུ་བྱ་ལྟ་མི་འདི་ཚུ་གིས་ཏེ་ཧ་གོ་ཅི་ཟེར་ཨིན་པས་ལགས། ད་ཨ་ནི་འབདཝ་ད་ལུ་ཏེ་རྟ་འདི་གིས་ཏེ་ལྷོད་པའི་སྒང་ལས་རྟ་འདི་གིས་ང་བཅས་བཟུམ་ཅིག་འབད་བ་ཅིན་ཏེ་གཞན་དང་མ་འདྲ་བའི་གི་དྲིམ་དྲི་བཟང་དྲགས། དེ་ལས་གཞན་དང་མ་འདྲ་བའི་གི་གཟི་བརྗིད་ཨ་ནི་ཡོད་ནི་འདི་གིས་ད་དེ་ལས་ཏེ་རྟ་འདི་གིས་ཡིབ་འགྱོ་འགྱོཝ་ན་ར་དེ་ལས་ཏེ་གླིང་གི་ཏེ་མི་འདི་ཚུ་གིས་གེ་སར་རྒྱལ་པོའི་གི་ཆིབས་འདི་ནཱ་ཕར་ཚུར་ཅིག་ཁར་ལུ་མཐོང་འདུག་ཟེར་མི་འདི་དེ་ལས་ཁོང་གིས་ཧ་གོ་ཡི་ཤུལ་ད་དེ་ལས་ཏེ་ཕར་འགྱོ་སྟེ་རྟ་འདི་ཏེ་སྒར་གྱི་སྦུག་ལུ་ར་གདན་དྲངས་ཡི་ཟེར་ཨིན་པས། ད་དེ་ལས་ཏེ་རྟ་འདི་གིས་དེ་ལས་ཏེ་ཨ་ནི་ཐུགས་རྗེ་ཅན་མའི་གི་ལུང་བསྟན་དང་གླིང་གེ་སར་རྒྱལ་པོའི་གི་བཀའ་རྒྱ་འདི་ཚུ་མི་གི་སྐད་ནང་སྦེ་བསྒྱུར་ཏེ་གི་སྦེ་ཏེ་ལྷ་སྲས་དགྲ་ལྷ་དང་སྤྱི་དཔོན་གྱིས་གཙོས་པའི་གི་ད་གླིང་གི་དཔའ་བརྟུལ་འདི་ཚུ་ལུ་འདན་མ་བྱང་ཁྲ་བཀའ་བློན་ཨ་ནི་འདི་ཚུ་ལུ་ཞུ་སྦེ་འབད་ཞིནམ་དེ་ལས་རྟ་འདི་ཏེ་ལོག་སྟེ་གི་སྦེ་ཕྱི་རུ་ར་ག་གིས་མ་ཚོར་བར་གཞན་གྱིས་མ་ཚོར་བར་ད་ཨ་ནི་སྦེ་ལོག་སྟེ་གི་སྦེ་ཡར་སོ་ཡི་ཟེར་ཨིན་པས་ལགས། ད་དེ་ལས་ཏེ་དུས་ཚོད་ཕྱི་རུ་ར་ད་དེ་ལས་ཏེ་ཨ་ཁུ་སྤྱི་དཔོན་དང་སྲས་དགྲ་ལྷ་དེ་ལས་བཀའ་བློན་འདན་མ་བྱང་ཁྲ་ཁོང་ཆ་ཁྱབ་ཀྱིས་ད་གླིང་གི་དཔའ་བརྟུལ་འདི་ནང་ལུ་འཛོམས་དགོ་མི་འདི་ཚུ་ག་ར་ཚུར་བཀུག་སྟེ་གི་སྦེ་དེ་ལས་ཁོང་ར་ཆ་ཁྱབ་གསུང་གྲོས་འདི་ཚུ་གནང་སྦེ་འབད་ཞིནམ་ད་ཨ་ནི་གི་ནངས་པ་ད་ལོ་རྒྱུས་འདི་ག་དེ་སྦེ་སྟོན་ཡི་ཟེར་བ་ཅིན་ཨ་ནི་གི་ནངས་པ་ད་གླིང་གི་དམག་འདི་ཏེ་རང་གི་གཡུས་ཁ་ལུ་རང་འཇགས་སྦེ་ར་དེ་ལས་ཏེ་དེ་ལས་ལོག་འགྱོ་ནི་སྦེ་ཨ་ནི་གི་ལོ་རྒྱུས་འདི་ཚུ་གསུངས། ད་དེ་ལས་ཏེ་ཧོར་གྱི་དམག་ད་ཨ་ནི་སྦེ་ནངས་པ་ང་བཅས་ལུ་བསྟུན་བདའ་སྟེ་གི་སྦེ་ཨ་ནི་སྦེ་འོང་ནི་ཨིན་པས། ད་ཨ་ནི་སྦེ་འོང་མི་འདི་ཚུ་ད་དཔོན་གེ་སར་རྒྱལཔོ་ཁོ་རའི་གི་བཀའ་རྒྱ་དང་བསྟུན་སྦེ་གི་ར་རྩ་མེད་བཏང་ནི་ཨིན་ཟེར། ད་ཉིནམ་ནངས་པ་ཨིན་ཟེར། ད་ཨ་ནི་སྦེ་དུས་ཚོད་ཕྱི་རུ་ཨ་ནི་སྦེ་གྲོས་ཐག་བཅད་སྦེ་ད་དེ་ལས་ཏེ་ནངས་པ་འགྱོ་ནི་གི་དེ་ལས་ཏེ་བཅའ་སྒྲིག་འདི་ཚུ་ཧ་རུ་ཧུ་རུ་དང་ཞག་ཡང་ཉལ་ལོང་མེད་པར་སྦེ་ཅ་ལོ་གདམ་གོམ་འདི་ཚུ་བསྡམས། ད་ཨ་ནི་སྦེ་སྡོད་ཅི་ཨིན་ཟེར་ཨིན་མས་ལགས། ད་ཨ་ནི་སྦེ་སྡོད་པའི་གི་ནུབ་མོ་ལུ་ད་དེ་ལས་ཏེ་ཨ་ནི་ཐུགས་རྗེ་ཅན་གྱི་ཏེ་སྤྲུལ་པ་བཟུམ་ཅིག་སྦེ་ཨིན་པས། ཨ་ནི་ཐུགས་རྗེ་ཅན་གྱི་དེ་ལས་ཏེ་ཆོ་འཕྲུལ་བཟུམ་ཅིག་སྦེ་འབད་ཞིནམ་ཏེ་དེ་ཚེ་གི་ནུབ་མོ་ལུ་དཔོན་གུར་དཀར་རྒྱལཔོ་འདི་གི་ཁོ་རའི་གི་ད་འཁྲུལ་པའི་གི་སྣང་བ་ལུ་ཟེར་སླབ་རུང་བཏུབ་པས། ད་ཁོ་རའི་གི་ཏེ་ཨ་ནི་སྦེ་མཐོང་སྣང་ལུ་ཏེ་ཁོ་གི་གཟིམ་ཅུང་འདི་གི་སྒོ་ཐེམ་ཨ་ནི་གི་ཏེ་ད་ནངས་པ་བཟུམ་ཅིག་འབད་བ་ཅིན་ཏེ་ཁྱིམ་འདི་ལུ་མགོན་ཐེམ་ཟེར་མིན་འདུག། ད་ཨ་ནི་ཁྱིམ་གྱི་མགོན་ཐེམ་གྱི་ནང་ཏེ་བུམོ་ཁོ་གི་ཨ་ནི་སྦེ་གཉིད་དང་ཨ་ནི་བཟུམ་ཅིག་ཏེ་གི་འདྲེས་པའི་གི་ཉམས་ལུ་ཏེ་ང་བཅས་འབད་བ་ཅིན་གཉིད་ལམ་སད་ལམ་ཟེར་སླབ་མས་སྨོ་ལགས། ཨ་ནེམ་ཅིག་གི་ནང་ན་ལུ་ཏེ་ཁོ་གི་མཐོང་སྣང་ལུ་དེ་ལས་ཏེ་བུམོ་གནམ་མེད་ས་མེད་གཟུགས་མཛེས་པ་ལུ་ཡིད་ཁར་འོང་མ་ལུ་ད་ཨ་ནི་བུམོ་ལྔ་འབད་མི་ཅིག་ཏེ་འོང་མི་ཤུལ་ད་ཨ་ནི་བུམོ་ལྔ་འདི་གིས་ཏེ་སེང་ལྕམ་ལུ་ཏེ་གནམ་མེད་ས་མེད་ང་བཅས་ར་བཟུམ་ཅིག་འབད་བ་ཅིན་བསྟོད་པ་ཕུལ་དོ་བཟུམ་སྦེ་སེང་ལྕམ་ལུ་གནམ་མེད་ས་མེད་དེ་ལས་ཏེ་གཟེངས་འདི་ཚུ་བསྟོད་དེ་ཟེར་ཨིན་པས། སེང་ལྕམ་ལུ་ད་ཏེ་བསྟོད་པ་ལེ་ཤ་ཅིག་ར་ཕུལ་དགོ་ཨིན་པས་ཟེར་ཨིན་པས་ལགས། དེ་ལས་ཏེ་ཨ་ནི་སྦེ་ཁོ་ཡར་ལས་མར་ལུ་དེ་ལས་ཏེ་གུར་དཀར་རྒྱལཔོ་འདི་ཡར་ལས་མར་ལུ་བལྟ་སྡོདཔ་ད་ལུ་ད་ཨ་ནི་བུམོ་ལྔ་འདི་གིས་འོང་ཞིནམ་ལས་སེང་ལྕམ་ལུ་ད་ཨ་ནི་སྦེ་བསྟོད་པ་ཕུལཝ་ད་ལུ་གུར་དཀར་རྒྱལཔོ་ཁོ་ར་དེ་ལས་ཕི་ནང་ལུ་ཡོདཔ་སྦེ་ཏེ་བུམོ་ལྔ་འདི་གིས་མཐོངམ་ད་ལུ་ད་དེ་ལས་ཏེ་བུམོ་ལྔ་འདི་གིས་གུར་དཀར་རྒྱལཔོ་ལུ་གུས་ཞབས་དང་བཅས་པའི་གི་ཐོག་ལས་སྦེ་འབད་ཞིནམ་ཏེ་བུམོ་ལྔ་འདི་གིས་གུར་དཀར་རྒྱལཔོ་ལུ་ད་ང་བཅས་འབད་བ་ཅིན་ཇོ་དེ་ལས་ཏེ་སྲསམོ་དེ་ལས་ཆུངམ་ཨ་ནི་ལ་སོགས་བཅས་པའི་གི་པར་རིས་གང་ཏེ་བུམོ་རེ་རེ་གི་པར་རིས་གང་ག་གང་ག་ད་ཨ་ནི་གུར་དཀར་རྒྱལཔོ་འདི་ལུ་བྱིནམ་ཨིན་པས་ཟེར་ཨིན་པས་ལགས། གུས་ཞབས་དང་བཅས་པའི་གི་ཐོག་ལས་སྦེ། ད་དེ་ལས་ལོག་སྟེ་ག་ཅི་སླབ་སྨོ་ཟེར་བ་ཅིན་བུམོ་ལྔ་འདི་གིས་ད་ཁྱོད་ར་དཔོན་དང་འབངས་མི་སེར་ག་ར་ཨིན་ཟེར་ཅི་རུང་ར་ཉིནམ་ནངས་པ་ལས་ཁྱོད་ར་ཆ་ཁྱབ་ཀྱི་བསམ་པའི་གི་དོན་འདི་དེ་ལས་འགྲུབ་ཨིན་སྨ་རེ་ཟེར། ག་ཅི་སྦེ་ཟེར་བ་ཅིན་ཁྱེད་ཀྱི་བྱམས་ཆེ་ཏེ་ཐ་མ་འདི་ཏེ་གླིང་འདི་ཚུ་ཨིན་པས། ཨ་ནི་གླིང་འདི་ཚུ་ད་ཉིནམ་ནངས་པ་ལས་ར་ཁྱེད་ཀྱིས་བཟློག་ཚུགསཔ་ནི་ཨིན་པས་ཟེར། ཁོང་ཡང་ཉིནམ་ནངས་པ་ལས་ར་ཏེ་ཁྱེད་ཀྱིས་དམག་བཟློག་སྟེ་གི་སྦེ་ཁོང་རའི་གཡུས་ཁ་ལུ་བཏང་ཚུགས་ནི་ཨིན་པས་ཟེར། ད་ཁྱོད་ར་ཆ་ཁྱབ་སྦེ་ཉིནམ་ཁ་ཙ་འོང་མི་གི་བྱ་ལྷ་བྱ་འདི་གིས་གསུངས་དོ་བཟུམ་སྦེ་འབད་དགོ་སྨ་རེ་ཟེར། ད་ཨ་ནི་སྦེ་དེ་ལས་སླབ་ཨིན་པས་ཟེར་སླབ་མས། ད་དེ་ལས་ཏེ་བུམོ་འདི་ཚུ་གིས་དེ་ལས་ཏེ་ཁོང་གདོང་ཁ་ལུ་མི་གི་དོན་ཧིང་གསུམ་ཨ་ནི་སྦེ་གྱལ་སྒྲིག་སྟེ་སྦེ་འདུག་ཟེར་ཨིན་པས་ལགས། ཨ་ནི་བཟུམ་ཅིག་མཐོང་། ད་དེ་ལས་ཏེ་ག་ཅི་ལོ་དོན་ཧིང་འདི་གྱལ་ཨ་ནི་མཐོང་སྦེ་འབདཝ་ད་ལུ་ཏེ་སེམས་ཁ་ལས་མར་ལུ་ཡང་ཏེ་ང་བཅས་བཟུམ་ཅིག་འབད་བ་ཅིན་ཏེ་དགའ་བ་བཟུམ་ཅིག་སེམས་ཁ་ལས་མར་ལུ་ཡང་སྦོམ་ཤིག་ཤིག་ཅིག་ཨ་ནེམ་ཅིག་བཏང་སྦེ་ཏེ་སྡོད་སྡོད་པའི་གི་བར་ན་ཀོ་ལུ་ར་དེ་ལས་ཏེ་གུར་དཀར་རྒྱལཔོ་འདི་གཉིད་ཅིག་ཚོར་ད་ཡི་ཟེར་ཨིན་པས། ཁོ་གི་གཉིད་ལམ་ནང་བཟུམ་སྦེ་མཐོང་དོ་ཨིན་མས་ཏེ། ད་ཁོ་གིས་ཏེ་གཉིད་འདི་ཚོར་ཞིནམ་དེ་ལས་ཁོ་མནོ་བསམ་བཏང་ཡི་ཟེར་མས། ཡ་ཟེར། ག་ཅི་ཟེར་མི་འདི་ཨིན་ན་སྨོ་ཟེར། ད་ང་ཨ་ནི་སྦེ་བལྟཝ་ད་ལུ་ད་རུང་ཏེ་སེང་ལྕམ་འདི་གི་ཆ་རོགས་འབད་མི་གི་ཏེ་ཨིནམ་བཟུམ་ཅིག་འདུག་ཟེར། ད་མོ་ལུ་རྒྱབ་སྐྱོར་འབད་མི་གི་དེ་ལས་འདི་ཨིནམ་བཟུམ་ཅིག་འདུག་སྨ་རེ་ཟེར། བུམོ་གཙང་ས་ཨིན་པས་ཟེར། ད་ག་དེ་སྦེ་ཨིན་རུང་ར་ཏེ་རྟེན་འབྲེལ་བཟང་ཡི་ཟེར། ད་བློ་ཡང་ལེགས་ཤོམ། དེ་ལས་འདི་ཇོ་ཁོ་ཡང་ལེགས་ཤོམ། ད་དེ་ལས་འདི་འདི་གི་ཚུ་ད་གསོལ་རས་ཨ་ནི་བཟུམ་སྦེ་བུམོ་འདི་ཚུ་གིས་དེ་ལས་འདི་གནང་སྦེ་འབདཝ་ད་ལུ་ད་ད་རེས་ཕྱི་རུ་གཉིད་ལམ་མཐོང་མི་འདི་དང་ཁ་ཙ་བྱ་འདི་གིས་སླབ་མི་གཉིས་འདི་ནི་ཅོག་ར་གཅིག་པས་ཟེར། འགྲིག་ར་འགྲིག་པས་ཟེར། རྟེན་འབྲེལ་བཟང་ར་བཟང་ཡི་ཟེར། ཏེ་ཁོ་ཨ་ནི་སྦེ་མནོ་བསམ་བཏང་ཡི་ཟེར་མས། ད་དེ་ལས་འདི་གདོང་ཁ་ལུ་མི་གི་དོན་ཧིང་གསུམ་ཨ་ནི་སྦེ་ཡོད་མི་འདི་དེ་ལས་འདི་ཁོ་གི་གོ་བ་འདི་དེ་སྦེ་ལེན་ཡི་ཟེར་མས། ད་དེ་གླིང་གི་མི་འདི་ཚུ་གི་གྲལ་ཁ་ལས་གླིང་གི་དཔའ་བརྟུལ་དྲག་ཁྲམ་ཨ་ནི་གསུམ་འདི་གི་དོན་ཧིང་འདི་ལེན་ནི། ཨ་ནི་གསུམ་འདི་བསད་ཚུགས་ནི་ཨིན་པས་ཟེར། ང་བཅས་ཀྱིས་བསྒྲལ་ཚུགས་ནི་ཨིན་པས་ཟེར་ཡི་གི་དེ་ལས་འདི་ཁོ་གོ་བ་ཅིག་ཁོ་རའི་གི་ཨ་ནི་སྦེ་ལེན་ཅི་ཨིན་ཟེར། ད་དེ་ལས་འདི་བུམོ་འདི་ཚུ་གི་ནང་ཁྱོ་དེ་ལས་སེམས་དེ་ལས་ཨ་ནི་འདི་ཚུ་པར་རིས་གང་ག་གང་ག་ཨ་ནི་སྦེ་གནང་མི་འདི་ད་དེ་ལུ་འདི་ད་ཁྲོ་ཐུང་གི་འོག་ལས་ད་ཨ་ནི་སྦེ་ངོ་ལོག་སྟེ་གི་སྦེ་ད་ཨ་ནི་བཟུམ་འོང་ནི་གི་རྟེན་འབྲེལ་བཟུམ་ཅིག་ཨིན་པས་ཟེར་གྱི་གོ་བ་ཅིག་ཁོ་ར་ཨ་ནི་སྦེ་མནོ་བསམ་བཏང་སྦེ་ཏེ་ཨིན། ག་དེ་སྦེ་ཨིན་རུང་ར་སེམས་ཁ་ལུ་གནམ་མེད་ས་མེད་དེ་ལས་དགའ་སྤྲོ་དགའ་ཚོར་སྐྱེས་ཏེ་གི་སྦེ་ད་ཨ་ནི་སྦེ་སྡོད་སྡོདཔ་ཨིན་ཟེར་ཨིན་པས་ལགས། ཁྱོད་ཀྱིས་དོ་རུང་ཨ་ནི་ཁྲོ་ཐུང་གི་འོག་དང་ཁོ་ར་དང་ཏེ་ཁོ་ར་གི་ཁྲོ་ཐུང་གི་ཏེ་ཨ་ནི་མི་འདི་ཚུ་དེ་ལས་འདི་ཚུ་ད་ཏེ་གུར་དཀར་རྒྱལཔོ་ཁོ་རའི་གི་ཁ་ཐུག་ལུ་འོང་ནི་གི་རྟེན་འབྲེལ་ཨིན་པས་ཟེར་ཨ་ནི་སྦེ་སེམས་ཁ་ལས་མར་གནམ་མེད་ས་མེད་དེ་ལས་འདི་དྲོད་ཕག་ཕག་སྦེ་ལུང་བསྟན་འདི་དེ་ལས་ཁོ་ར་ལུ་བྱུང་ནི་ཨིནམ་མི་ཤེས་པར་གླིང་གི་ཁ་ཐུག་ལུ་དེ་སྦེ་ཨིན་མས་ཟེར་མནོ་བསམ་བཏང་སྦེ་ད་ད་ལས་འདི་ཨ་ནི་སྦེ་སེམས་ཁ་ལས་མར་ཏེ་གཉིད་ཚོར་ཡང་ང་ལས་ར་སྤྲོ་སིང་སི་སྦེ་ད་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ད་ཨ་ནི་འདི་ཚུ་ག་ར་ཨ་ནི་ཐུགས་རྗེ་ཅན་གྱིས་གུར་དཀར་རྒྱལཔོ་གི་སེམས་འདི་ཚུ་བསྒྱུར་ཏེ་གི་སྦེ་ད་ཨ་ནི་སྦེ་ཁོ་བློ་བདེ་བག་བག་བཟོ་ཡི་གི་ད་ཨ་ནི་ཐུགས་རྗེ་ཅན་གྱི་ཆོ་འཕྲུལ་ཨིན་ཟེར་ཨིན་པས་ལགས། ད་ག་དེ་སྦེ་ཨིན་རུང་ད་དེ་ཚེ་ཏེ་ནུབ་ཅིག་ཨ་ནི་སྦེ་བཟོ་སྟེ་ནི་གི་ནངས་པ་དྲོ་པ་ཧ་སག་སྟེ་གི་སྦེ་ད་དེ་ལས་འདི་གླིང་གི་སྒར་ནང་གི་ནང་ན་གླིང་གི་སྒར་ནང་ལུ་ད་དེ་ལས་འདི་དམག་འདི་ཏེ་ངོ་མ་སྦེ་ར་ལོག་སྟེ་ར་གླིང་ལུ་ལོག་འགྱོ་ནི་སྦེ་ད་དེ་ལས་འདི་རང་རང་སོ་སོ་གི་དེ་ལས་འདི་རྟ་ཨིན་རུང་སྒ་རྐྱབ། དེ་ལས་འདི་ཁུར་ཆ་ཨིན་རུང་ཁལ་ཨིན་རུང་ཀྲིག་ཀྲི་སྦེ་བཀལ། ད་དེ་ལས་འདི་བཟའ་འཐུང་འདི་ཚུ་ཀྲིག་ཀྲི་སྦེ་འབད། ཅ་ལ་འདི་ཚུ་ཀྲིག་ཀྲི་སྦེ་འདི་བསྡམས་པ་རུ་རི་བཏང་སྟེ་གི་སྦེ་ད་ཨ་ནི་སྦེ་འབད་བའི་གི་སྐབས་ལུ་ཏེ་དེ་ལས་འདི་གུར་དཀར་རྒྱལཔོ་ཁོ་ར་འདི་ཏེ་མདང་ཕྱི་རུ་མཐོང་མི་གི་གཉིད་ལམ་འདི་དང་དེ་ལས་འདི་ཉི་མ་གི་ལྷ་བྱ་འདི་གིས་དེ་ལས་སླབ་མི་གི་བློ་གཉིས་འདི་དོན་མཐུན་ནི་འདི་གིས་ཏེ་ཡང་འདི་གཉིས་ག་དེ་སྦེ་བདེན་ག་ཟེར་ཁོ་ར་ཏེ་དྲོད་ཕག་ཕག་སྦེ་དྲོ་པ་ལས་ཧ་སག་གཉིད་ལོག་མ་བཏུབ། དྲོ་པ་ཧ་སག་བཞེངས་ཏེ་གི་སྦེ་ཕོ་བྲང་གི་ཡང་ཐོག་ཁ་ལས་ཡང་ཐོག་ལས་མར་སྦེ་མར་གཟིགསཔ་ད་འབད་བ་ཅིན་ཨིན་མས་ཟེར་མས་སྨ་རེ། པ་གླིང་གི་དམག་འདི་ཚུ་དེ་ལས་འདི་རྟ་འདི་ཚུ་ཡང་ཁལ་བཀལ། སྒ་འདི་ཚུ་བཏུལ། ད་དེ་ལས་འདི་ཧོར་གྱི་འདི་ཆོས་སྐྱོང་པའི་གི་དེ་ལས་རྟ་ནོར་ལུག་གསུམ་འདི་ཚུ་ཡང་རང་རང་སོ་སོ་གི་སྐྱེ་བོ་འདི་ཚུ་རང་རང་སོ་སོ་གི་ཀྲིག་ཀྲི་སྦེ་བདའ་སྟེ་གི་སྦེ་ད་ཨ་ནི་དང་པ་ར་ཨ་ནི་ཚུ་ལམ་བཙུགས་ཏེ་གི་སྦེ་ད་ཨ་ནི་སྦེ་འདི་རྒྱུན་མ་ཆད་པར་སྦེ་ལུས་ཏེ་ཟེར་ཨིན་པས་ལགས། གླིང་གི་སྒར་འདི་བསྡུ་སྟེ་གི་སྦེ་ད་ཨ་ནི་སྦེ་འགྱོ་ནི་འགོ་བཙུགས་ད་ལོ་ཟེར་ཨིན་པས། དང་པ་ར་ཏེ་ཧོར་ལས་ཆོས་པའི་གི་རྟ་ནོར་ལུག་གསུམ་འདི་ཚུ་བདའ་སྟེ་གི་སྦེ་ཏེ་རྒྱུན་མ་ཆད་པར་སྦེ་ད་ཨ་ནི་སྦེ་ལུས་ཏེ་ཟེར་ཨིན་པས། ད་དེ་ལས་འདི་གུར་དཀར་རྒྱལཔོ་འདི་ཧེང་སྐལ་ར་གནམ་མེད་ས་མེད་སྤྲོ་བ་ལེན་ཅི་ཟེར་ཨིན་པས། ད་གླིང་གི་དམག་འདི་ཚུ་ལོག་སྟེ་གི་སྦེ་ཁོ་རའི་གི་གཡུས་ཁ་ལུ་ལོག་འགྱོ་མི་འདི་ཏན་ཏན་ཨིན་པས་ཟེར་ཞིནམ་ད་དེ་ལས་འདི་སྒ་ཁ་མ་ཤོང་ཕྱིང་ཨུ་བ་མ་ཤོང་མ་སྦེ་འབད་ཞིནམ་ཏེ་ཤམ་དཀརཔོ་ཅིག་ཡོད་ཟེར་མས། ཏེ་ཨ་ནི་མགུ་ཏོ་ཁར་བཙུགས། ཏེ་བེ་དཀར་ཅིག་ཡོད་ཟེར་མས། ཨ་ནི་དེ་ལས་གཟུགས་ཁ་ལུ་གྱོན། ད་དེ་ལས་འབད་ཞིནམ་ཏེ་ཁོ་ར་གནམ་མེད་ས་མེད་དགའ་ར་སྤྲོ་ར་སྦེ་ཡར་ཡར་རྒྱུག་རྐྱབ་མར་མར་རྒྱུག་རྐྱབ་སྐད་སོ་ཅིག་རྐྱབ་ཡར་ཡར། ད་འབདན་ཁྱེད་ཆ་ཁྱབ་ཕར་ལྟ་ཤོག་ཟེར། གླིང་འདི་ཚུ་འགྱོ་ནི་གི་གྲ་སྒྲིག་རྐྱབ་སྟེ་གི་སྦེ་ལུས་ཏེ་སྨ་རེ་ཟེར། འགྱོ་སྟེ་གོ་ཟེར། ད་འབདན་ཁྱེད་ཆ་ཁྱབ་ཀྱིས་རྟིང་བདའ་སྟེ་གི་སྦེ་དེ་ལས་ཏེ་བདའ་ནི་ཡོད་རུང་ག་ཅི་འབད་ནི་ཡོད་རུང་དེ་ལས་ཏེ་འབད་དགོ་པས་སྨ་རེ་ཟེར། ད་ཁྱེད་བ་ཐུར་ཆ་ཁྱབ་སོང་ཤིག་ཟེར། ཅིག་ཤོས་གཉིས་ཤོས་སྦེ་ཐོན་ཏེ་གི་སྦེ་ད་ཧེ་མ་དྲགཔ་ཅིག་དང་ཧེ་མ་སྔ་མའི་གི་ཟིལ་ཅིག་འཇིགས་སྒྲ་ཅིག་ཁྱེད་ཀྱིས་བཏོན་ཞིནམ་སྦེ་འབད་དགོ་སྨ་རེ་ཟེར། ད་ཁྱེད་ཆ་ཁྱབ་བ་ཐུར་ཆ་ཁྱབ་ཀྱིས་ད་རིས་འབདན་ཁྱེད་ཀྱིས་འཐབ་པའི་གི་ཐབ་ཁ་ཧེ་མ་རྔམ་ཅིག་ཧེ་མ་དྲགཔ་སྦེ་ཨ་ནི་སྦེ་ར་དེ་ལས་ཏེ་འབད་དགོ་སྨ་རེ་ཟེར། ད་དེ་མ་ཡིན་པ་དེ་མེན་པར་སྦེ་ང་འདི་ཚང་ཁ་མ་ཚུད་དེ་སྦེ་འབད་མ་ཚུགས་ཟེར་མི་འདི་ད་ རེས་འབདན་རྩ་ལས་ར་ཨ་ནི་སླབ་ནི་མི་འོང་སྨ་རེ་ཟེར། ཉིནམ་ད་རིས་ཨིན་ཅི་མིན་ཅི་ར་རྟེན་འབྲེལ་གྱི་ཆེ་བ་ཨིན། གཏམ་པ་འདི་ལེན་ཚུགསཔ་ཅིག་ར་འབད་དགོ་ཟེར། ག་དེམ་ཅིག་སྦེ་ཁྱེད་ཆ་ཁྱབ་ཀྱིས་ཚ་ཁ་མ་ཚུད་པར་སྦེ་དེ་ལས་ཏེ་ཕར་ད་འགྱོ་ནི་བཞག་ཞིན་ན་ཚུར་བལྟ་སྟེ་གི་སྦེ་རྒྱབ་ཤུད་རྐྱབ་སྟེ་གི་སྦེ་རང་གི་མགུ་ཏོ་འདི་རང་གིས་བཟང་སྟེ་གི་སྦེ་ཨ་ནི་སྦེ་འོངམ་བཟུམ་ཅིག་ཕྱི་ཁར་བལྟ་སྟེ་གི་ལོག་སྟེ་གི་སྦེ་མི་ཕུད་རྡོག་ཅིག་ར་བྱུང་ཟེར་ཟེར་ཅི་རུང་ར་ད་ཨ་ནི་གི་ཉེས་ཆད་འདི་རྒྱལཔོ་ང་རའི་གི་ཁ་ཐུག་ལས་སྦེ་ར་ང་ར་གིས་ར་ངོ་མ་སྦེ་ར་ཁྱེད་ཆ་ཁྱབ་ལུ་ད་ཨ་ནི་ཉེས་ཁྲིམས་འདི་བཀལ་ནི་ཨིན་སྨ་རེ་ཟེར་ཞུ་ནི། ཏེ་གུར་དཀར་རྒྱལཔོ་འདི་ཏེ་སྤྲོ་བ་གི་ཐོག་ལས་དེ་ལས་ཏེ་གླུ་ཅིག་བཏང་ཡི་ཟེར་ཨིན་པས་ལགས། ལྷ་གནམ་ཐེལ་བར་ཐེལ་ས་ཐེལ་གསུམ། མཁྱེན་གཟིགས་ཧོར་སྡེ་ཁ་འཛིན་མཛོད་ཟེར། མི་འབྲལ་སྤྱི་བོའི་གཙུག་ཏུ་བཞུགས། ཟེར་ཞུ་ནི། ད་གུར་དཀར་རྒྱལཔོ་ཁོ་རའི་གི་ཕོ་བྲང་ཡར་གཟིགས་ཀ་ཕྲེང་གི་ནང་ན་གི་བཅུད་བཟུམ་སྦེ་བཞུགས་མི་གི་ཏེ་ཧོར་གུར་དཀར་རྒྱལཔོ་ང་ཟེར་སླབ་མས་ལགས། ངེ་གི་མི་རྒྱུད་འདི་གཙང་ཆུ་ཆུ་དང་འདྲ་ཟེར་སླབ་མས། ངེ་གི་མི་རྒྱུད་འདི་རྒྱུན་ཆད་ནི་མེད་ཟེར་ལོ་རྒྱུས་མས། ངེ་གི་དབུ་འཕང་འདི་ཏེ་དགུང་ལས་མཐོ་ཟེར་མས། ནམ་མཁའ་དང་མཉམ་པ་སྦེ་ཡོད་ཟེར་སླབ་མས་ལགས། ངེ་གི་བསྟན་སྲིད་འདི་ལུ་འགྱུར་བ་མེད་པ་འདི་ས་གཞི་བཟུམ་སྦེ་ད་ཨ་ནི་སྦེ་ཡོད་ཟེར། ད་ཉིནམ་ད་རིས་གཡང་གི་ཉིནམ་ཨིན་ཟེར་སླབ་མས། ཉིནམ་ད་རིས་གཡང་གི་ཉིནམ་ལུ་ང་གུར་དཀར་རྒྱལཔོ་རྔམ་གླུ་ཟེར་ཏེ་རྔམ་འགྱུ་ཡི་གི་གླུ། དེ་ལས་ཏེ་དགའ་སྤྲོ་གི་གླུ་འདི་ཏེ་མ་ལེན་མ་ཐབས་ར་མེད་སྨ་རེ་ཟེར་སླབ་མས་ལགས། ཉིནམ་ཁ་ཙ་ལྷ་བྱ་གི་གཏམ་གྱི་ལོ་རྒྱུས་འདི་ཚུ་དེ་ལས་ཏེ་ཧིང་ཏོང་ཏོ་སྦེ་སྣང་བ་ལུ་གོ་ཡི་ཟེར་ཨིན་པས། ཉིནམ་ཁ་ཙ་ཕྱི་རུ་དེ་ལས་ཏེ་རྨི་ལམ་ད་ཨ་ནི་སྦེ་གནམ་མེད་ས་མེད་ཏེ་བཟང་དྲགས་ཀྱི་གཉིད་ལམ་འདི་ཚུ་ད་ཨ་ནི་སྦེ་མཐོང་ཅི་ཟེར། ད་དེ་འབད་ནི་འདི་གིས་ཉིནམ་ད་རིས་ང་བཅས་ཀྱི་ལཱ་འགོ་འདི་འགྱོ་ར་འགྱོ་འོང་། དེ་འབད་ནི་འདི་གིས་ཁྱེད་ཧོར་གྱི་བ་དུར་ཆ་ཁྱབ་ཀྱི་དམག་འདི་ད་རིས་དམག་དཔུང་འདི་གླིང་གི་ཁ་ཐུག་ལུ་ཁྱེད་ཆ་ཁྱབ་ཀྱིས་རྔམ་ཅིག་སྟོན་ར་སྟོན་དགོ་སྨ་རེ་ཟེར། ད་གླིང་དཀར་གྱི་དམག་འདི་ཚུ་ད་ཨ་ནེམ་ཅིག་སྦེ་ཁོང་ར་ཚ་ཁ་མ་ཚུད་པར་ད་ཨམ་ཅོག་སྟེ་འགྱོ་སྟེ་གི་སྦེ་ཏེ་ལོག་སྟེ་གི་རྒྱབ་ཤུད་རྐྱབ་སྟེ་གི་སྦེ་ད་འགྱོཝ་ཨིན་པས་ཟེར། ད་དེ་འབད་ནི་འདི་གིས་ད་ང་བཅས་ཀྱི་ཧོར་གྱི་ཏེ་ཕྱིན་ཆད་ད་ང་བཅས་ཧོར་གྱི་བསྟན་སྲིད་འདི་ལུ་དར་རྒུད་མེད་ཟེར། ད་ང་བཅས་ད་ལྟོ་ཚུན་ཚོད་ཀྱི་ནང་ན་ལུ་ང་བཅས་ཀྱི་ཧོར་གྱི་དམག་དང་རྟ་དང་ད་ཨ་ནི་འདི་ཚུ་ཁོང་གིས་བསད་ཧ་ལམ་ཅིག་རྫོགས་སོ་ཡི་ཟེར་མས། ད་དེ་ལུ་ཡང་ཁྱེད་ཆ་ཁྱབ་ད་ཧོར་གྱི་རྒྱལ་ཁབ་འདི་རྒྱུན་ཆད་ནི་འདྲས། རྟ་རྒྱུན་ཆད་ནི་འདྲས། མི་རྒྱུན་ཆད་ནི་འདྲས་ཟེར་བའི་གི་དོགས་པ་ཡང་ཟ་མི་དགོ་སྨ་རེ་ཟེར། ང་བཅས་ལུ་ཆུ་རྒྱ་མཚོ་ལས་ཨོ་བ་སྐམ་ནི་མེད་ཟེར། ད་ཁོང་ར་ག་དེམ་ཅིག་བསད་ཚུགས་བསད། ག་དེམ་ཅིག་འབད་རུང་འབད་ཚུགས་ཅི་རུང་ར་མཐའ་མཇུག་ཁོང་ར་འུ་ར་སྡུག་ཐང་ར་ཆད་དེ་གི་སྦེ་ད་ཁོང་ར་ལོག་འགྱོཝ་ཨིན་པས། ད་ང་ཁོང་ད་ཏེ་སྙིང་རྗེ་ཟེར་སླབ་མས། ད་འབདན་ཁྱེད་ནཱ་ཡོད་མི་གི་བ་དུར་ཤན་པ་ཕུད་རྡོག་ཅིག་ར་མ་སྡོད་པར་ད་མི་རྟ་ག་ར་དཔུང་རུབ་སྟེ་གི་སྦེ་དེ་ལས་ད་དེ་ཚུ་ལོང་ལོང་སྦེ་རླུང་འཕུ་སྟེ་འཕུ་སྟེ་གི་སྦེ་ད་རྒྱུག་ཤིག་ཟེར་སླབ་མས། ད་ཁྱེད་རྒྱུག་པའི་གི་ཤུགས་ཀྱིས་སྦེ་བར་ན་གི་སྟོངམ་འདི་ཚུ་དེ་ཚུ་ལོང་ལོང་སྦེ་དུ་པ་གིས་བཀང་དོ་བཟུམ་སྦེ་ད་ཨ་ནི་སྦེ་འདུག་ཤིག་ཟེར་སླབ་མས། རྟ་གི་འགྲོས་རྐྱབ་པའི་གི་སྐད་ཀྱིས་སྦེ་ས་གཞི་གང་ས་ས་སྦེ་ད་ཨ་ནི་སྦེ་སོང་སྨ་རེ་ཟེར། ད་འབདན་ཁྱེད་ཆ་ཁྱབ་ནཱ་མ་སྡོད་པར་སྦེ་ཨ་ནི་སྦེ་སོང་ཤིག་ཟེར། ད་རིས་ངེ་གི་ཁ་ལུ་ཉན་ཡི་ཟེར་སླབ་མས་ལགས། ད་ད་རིས་ཁྱེད་ཆ་ཁྱབ་ཀྱིས་རང་རང་སོ་སོ་དང་བསྟུན་ཏེ་སྦེ་གི་ད་ཨ་ནི་བཟུམ་སྦེ་རང་རང་སོ་སོ་གི་རང་རང་སོ་སོ་གི་དཔའ་ཁ་ལོན། ད་ཨ་ནི་སྦེ་འབདཝ་བཟུམ་ཅིག་འབད་བ་ཅིན་ད་དཔོན་གུར་དཀར་རྒྱལཔོ་ང་རའི་གི་ཁ་ཐུག་ལས་ཏེ་ཁྱེད་ཆ་ཁྱབ་ལུ་དཔའ་དར་གཟེངས་བསྟོད་གསོལ་རས་འདི་ཚུ་རིམ་པ་བཞིན་དུ་གི་སྦེ་དེ་ལས་ཏེ་གནང་ནི་ཨིན་ཟེར། ད་དམིགས་བསལ་སྦེ་ར་ཁྱོད་ཤན་པ་སྡིག་ཅན་ཤན་པ་རྨེ་རུ་རྩེ་གི་གཅིག། གཟའ་བདུད་ཨམ་ནག་མིང་ཆེན་གྱི་གཉིས། ཐང་པའི་བྱེ་མ་དཀར་འབུམ་ཟེར་མི་འདི་གི་གསུམ། རི་བོའི་དཔལ་ལྡན་རྒོད་པོ། ཨ་ནི་ཁྱེད་ཀྱི་བཞི་གིས་གཙོས་པའི་གི་ད་ལས་དམག་ཨ་ནི་གི་ཁྱེད་བཞི་གི་དམག་གི་རུ་སྣ་འདི་འདྲེན་ཞིནམ་སྦེ་དམག་ཡོད་ཚད་ཅིག་འཁྱིད་དེ་གི་སྦེ་ཏེ་སོང་ཟེར། ད་འདི་ནི་དོ་རུང་འདི་ཁ་ལུ་དེ་ལས་ཨ་ཁུ་གཉིས་ཀྱི་ཚ་བོ་དེ་ལས་ཐང་རྙེད་ཁྱོད་དེ་ལས་རི་བོའི་གི་ལྕགས་དང་སྔོན་པོ་ཟེར་མི་འདི་གི་གཉིས། ད་དེ་ལས་ཨ་ནི་ཁྱེད་གཉིས་འདི་གིས་སྦེ་དེ་ལས་ཏེ་དམག་གི་མཇུག་སྒྲིལ་ཏེ་གི་སྦེ་ད་ཨ་ནི་སྦེ་ཏེ་སོང་ཟེར། ད་ཁྱེད་ཆ་ཁྱབ་ཨ་ནི་འདི་ཕུད་རྡོག་ཅིག་ར་སྡོད་མི་དགོ་པར་མཉམ་གཅིག་ཐོན་ཏེ་གི་སྦེ་གཅིག་ཁར་དཔུང་སྒྲིལ་ཏེ་གི་སྦེ་ཨ་ནི་སྦེ་ད་རེས་གླིང་གི་སྒར་འདི་ཆག་གྲུམ་ཅིག་བཟོ་ཚུགསཔ་ཅིག་ཁྱེད་ཀྱིས་བཟོ་དགོ་སྨ་རེ་ཟེར། ད་དེ་ལས་ཏེ་སྟོབས་ཆེན་གླང་པོ་ཁྲ་འབར་འདི་དང་དེ་ལས་ཏེ་ལྕགས་ཚ་ དེ་ལས་བ་ཏོ་ཆུང་ལ་སྨུག་པོ་མི་ཆུང་ཨ་ནི་ཁྱེད་བཞི་པོ་འདི་ཕོ་བྲང་གི་ནང་ན་གི་དེ་ལས་འདི་རྫོང་སྲུང་སྟེ་གི་སྦེ་སྡོད་ཟེར། ད་ཨ་ནི་འདི་ཁ་ཙ་ཡར་ལས་ཐོན་ཏེ་སྨོ་ལགས། གླིང་གི་ལྷ་ཨ་ནེ་ཐུགས་རྗེ་ཆེན་པོ་གིས་དེ་ལས་འདི་བློ་ཁ་བསྒྱུར་བཞགཔ་མས། ད་ཨ་ནི་ཁོང་བཞི་པོ་འདི་ཕར་ཐོན་པ་ཅིན་གླིང་གི་སྒར་ནང་ལུ་ཆག་གྲུམ་བཟོ་འོང་འདི་གཏན་གཏན་ར་ཨིན་ཟེར་མས། ཁོང་ཆ་ཁྱབ་ད་ལྟོ་བཏུལ་ནི་གི་དུས་ཚོད་རན་ར་མ་རན་ཟེར་སླབ་མས། ཁོང་གི་དབང་ཐང་རླུང་རྟ་རྫོགས་ར་མ་རྫོགས་པས་ཟེར་མས། ད་ཨ་ནི་འབད་ནི་འདི་གིས་དེ་ལས་ཏེ་ཁོང་བཞི་པོ་འདི་དེ་ལས་ཕར་ཐོན་མ་བཅུག་པར་ད་ཨ་ནི་སྦེ་བཞགཔ་ཨིན་པས། ད་ཁྱེད་བཞི་པོ་འདི་ད་ཨ་ནི་ནང་ལུ་དེ་ལས་སྒོ་སྲུང་སྦེ་སྡོད་སྨ་རེ་ཟེར་སླབ་མས། ཁོ་སྤྲོ་བ་ལེགསཔ་མས། ཧེ་ཧེ་ཟེར་ས་ཅིག་འོང་མས། གླིང་གི་བུ་འདུག་ཟེར། གླིང་གི་ཨ་ནི་ཇོ་རུ་ཁོ་ཕོ་གི་གུར་དཀར་རྒྱལཔོ་ང་ལུ་འགྲན་ནི་ཟེར་མནོ་བསམ་བཏང་སྡོད་མས། ང་རྒོད་དྲགས་འགྲན་མ་ཚུགས་ཟེར་སླབ་པའི་ལོ་རྒྱུས་ཨིན་མས། བདུད་ཀླུ་བཙན་འདི་ག་དེ་སྦེ་ཁོ་གིས་བཏུལ་ད་པ་ཨིན་ན་སྨོ་ཟེར། དེ་ད་ང་ཆ་བཞག་མ་ཚུགས་ཟེར་མས། བདུད་ཀླུ་བཙན་འདི་ང་བལྟཝ་ད་ལུ་ཁོ་མི་མེནམ་བཟུམ་ཅིག་འདུག། ཁོ་ལུག་བཟུམ་ཅིག་འདུག་ཟེར། ད་བདུད་ཀླུ་བཙན་འདི་ལུ་འགྱོ་དོ་ཏེ་ཅིག་ཁོ་ལུ་འགྱོ་བཏུབ་བཟུམ་ཅིག་ང་ལུ་འདི་འགྱོ་མི་བཏུབ་ཟེར་ཏེ་སྤྲོ་བ་ལེགསཔ་མས། གེ་སར་རྒྱལཔོ་འདི་བདུད་ཀླུ་བཙན་བཏུལ་ད་ཡི་ཟེར་མི་འདི་འགྱོ་རུང་ནི་མས། ཡང་བདུད་ཀླུ་བཙན་ཟེར་མི་འདི་འཇིགས་སྐྲག་ཡོད་པའི་ནང་ཐད་རི་བལྟཝ་ད་ལུ་ལུག་བཟུམ་ཅིག་བསམ་ཤེས་མེདཔ་ཅིག་འོང་ནི་ཨིན་མས་ཟེར། བདུད་ཀླུ་བཙན་འདི་ལུ་འགྱོ་དོ་བཟུམ་ཅིག་ཏེ་ང་ལུ་འདི་འགྱོ་མི་བཏུབ་ཟེར། ད་ག་དེ་སྦེ་ཨིན་རུང་ར་ཁྱེད་ཆ་ཁྱབ་དེ་སྦེ་མ་སྡོད་པར་ཚ་ངེས་སྟོན་སོང་ཟེར། ད་གླིང་གི་དཔའ་བརྟུལ་ཆ་ཁྱབ་ཀྱི་སྙིང་ཁྲག་འདི་དེ་ལས་ཏེ་ཐང་ནང་ལུ་བཏོན་ཞིནམ་སྦེ་ཁྲག་གིས་སྦེ་ཡུལ་ཤུལ་ཐོནམ་ཅིག་ཡུལ་ཤུལ་ཅིག་གིས་བཏོན་དགོ་སྨ་རེ་ཟེར། མི་གི་རོ་གིས་རྩིགཔ་རྐྱབ་སྟེ་ཅིག་ཁྱེད་ཀྱིས་རྐྱབ་དགོ་ཟེར། མི་གི་མགུ་ཏོ་གིས་དེ་ལས་ཏེ་ཐང་ནང་ལས་མར་ལུ་དེ་ལས་ལྟེམ་སྟེ་བཀང་དགོ་སྨ་རེ་ཟེར། ང་གིས་སླབ་མི་གི་གཏམ་འདི་ཁྱེད་ཀྱིས་གོ་ཡི་ག་ཟེར། ད་ཨ་ནི་སྦེ་དེ་ལས་ཏེ་སླབ་ད་ལུ་དེ་ལས་ཏེ་ཧོར་གྱི་དེ་ནང་ཡོད་མི་གི་བ་དུར་དང་ཤན་པ་འདི་ཚུ་རྫོང་གི་ཕྱི་ཁར་ཐོན་ཏེ་གི་སྦེ་དམག་རྐྱབ་ནི་འདི་ནང་སོ་སྐོར་ལས་སྤྲོ་བ་མ་ཐོན་ཟེར་མས། དེ་ལེགས་ཤོམ་ཅིག་མེན་ཟེར་མནོ་བསམ་བཏང་ཡི་ཟེར་མས། རང་གི་རྫོང་དེ་ར་བཟུང་སྡོད་པ་ཅིན་དེ་ར་དྲག་མནོ་མི་འདི་ཡོད་པས་ཟེར་མས། ད་ཨིན་རུང་ར་ཁོ་རྒྱལཔོ་སྦེ་ཏེ་རྒྱལ་པོའི་གི་བཀའ་འདི་དེ་ལས་ཏེ་ཐད་རི་བ་རི་སྦེ་གནང་ཚར་ནི་འདི་གིས་ད་གུར་དཀར་རྒྱལཔོ་འདི་གི་བཀའ་འདི་མ་ཆོག་པར་ད་རྒྱལ་པོའི་བཀའ་འདི་ཡར་དོ་མེད་པར་སྦེ་འབད་ཞིནམ་ཏེ་ཁོང་ཆ་ཁྱབ་ཀྱིས་ད་དེ་ལས་ཏེ་རྫོང་གི་ཕྱི་ཁར་ཐོན་ཏེ་གི་སྦེ་དེ་ལས་ཏེ་འགྱོ་ནི་གི་གྲ་སྒྲིག་ད་ཨ་ནི་སྦེ་རྐྱབ་ད་ལུ་དམིགས་བསལ་སྦེ་ར་ཏེ་གཟའ་བདུད་ཨམ་ནག་མིང་ཆེན་འདི་གིས་ད་ཐེའུ་རང་གི་གོ་མཚོན་18་ཟེར་ཡོད་ཟེར་སླབ་མས། ཨ་ནི་འདི་གཟུགས་ཁར་གྱོན། ད་དེ་ལས་ཏེ་ཁོ་རའི་གི་དེ་ལས་ཏེ་མདའ་ད་ཨམ་ནག་མཐེབ་དྲུག་ཟེར་མི་འདི་ཏེ་བཏང་ནི་ཟེར། མདའ་རྐྱབ་ཐེངས་ཅིག་ནང་ལུ་མདའ་དྲུག་རྐྱབ་ཚུགས་མས་ཏེ། ཨ་ནི་ད་རིས་སྟོན་ནི་ཨིན་སྨ་རེ་ཟེར། ད་སྟོན་མི་གི་དུས་ཚོད་འདི་ད་རིས་ཨིན་པས་ཟེར་ཞིནམ་ད་ཁོ་གིས་གཟའ་བདུད་ཨམ་ནག་འདི་གིས་གླུ་ཅིག་བཏང་ཡི་ཟེར་ཨིན་པས་ལགས། ལྷོ་ཧོར་ལ་དཀར་ནག་ཁྲ་གསུམ་མཁྱེན་ཟེར། ང་ཨམ་ནག་ཅི་བསམ་འགྲུབ་པར་ཤོག་ཟེར་ཞིནམ་ད་ཡར་གཟིགས་བཀའ་ཁྲི་ནང་བཞུགས་མི་གི་སྐུ་མི་འགྱུར་བ་གསེར་ཁྲི་སྟེང་དུ་བཞུགས་མི་ད་གཟི་བརྗིད་ཅན་དེ་ལས་ཏེ་ཉིམ་གི་དཀྱིལ་འཁོར་བཟུམ་སྦེ་འོད་གསལ་བ་ལུ་གཟི་བརྗིད་ཅན་ཨ་ནི་དཔོན་གུར་དཀར་རྒྱལཔོ་ཁྱོད་ཟེར་སླབ་མས། ཁྱོད་ལུ་སྐྱེས་པ་ཕོ་ཡི་གི་རྩལ་དེ་སེང་གེ་བཟུམ་སྦེ་ད་ཨ་ནི་སྦེ་ཡོད་ཟེར་གུར་དཀར་རྒྱལཔོ་ལུ་བསྟོད་པ་ཅིག་རྐྱབ་མས། ཁྱོད་ཀྱི་གསུང་འདི་འདི་ཚུ་འདྲ་བ་ཅིན་གཡུ་འབྲུག་སྔོན་པོ་བཟུམ་སྦེ་ཨིན་ཟེར། ད་དེ་བཟུམ་མའི་གི་དཔོན་གཟི་བརྗིད་ཅན་གི་རྒྱལཔོ་འདི་ང་བཅས་ཧོར་གྱི་རྒྱལ་ཁབ་ཀྱི་དཔོན་ད་ཨ་ནི་གུར་དཀར་ཨ་ནི་བཟུམ་གྱི་དཔོན་གུར་དཀར་རྒྱལཔོ་ཁྱོད་ལུ་ལྷགཔ་ཅིག་ཏེ་ཧེ་མ་ཡང་མ་བྱུང་ཟེར་སླབ་མས། ཏེ་ནཱ་ལས་ཕར་ཡང་དེ་ལས་མི་གིས་ར་མི་མཐོང་སྨོ་ཟེར། ད་ཧེ་མ་ཡང་མ་བྱུང་ད་ལྟོ་ཡང་མེད། ཁྱོད་བཟུམ་དང་འགྲན་ཟླ་འབད་ཚུགས་མི་གི་དཔོན་ནཱ་ལས་ཕར་ཡང་ཏེ་འོང་མ་ཏེ་ལཱ་ཁག་ར་ཨིན་ཟེར་ཨིན་པས་ལགས། ད་དམིགས་བསལ་སྦེ་ར་དཔོན་གུར་དཀར་རྒྱལཔོ་ཁྱོད་གཟའ་བདུད་ཨམ་ནག་ང་ལུ་གནམ་མེད་ས་མེད་བཀའ་དྲིན་ཅན་ཅིག་ཨིན་ཟེར་སླབ་པས། དཔོན་གུར་དཀར་རྒྱལཔོ་ཁྱོད་གཟའ་བདུད་ཨམ་ནག་ང་ལུ་ངེ་གི་ཨའི་མེད་པའི་གི་ཏེ་ཨའི་གི་ཚབ་བཟུམ་ཅིག་དཔོན་གུར་དཀར་རྒྱལཔོ་ཁྱོད་ར་ར་ཨིན་ཟེར་སླབ་མས། ང་ལུ་ཕ་མེད་པ་ཅིན་ཕ་མེད་པའི་གི་ཕ་གི་ཁྱོད་དཔོན་གུར་དཀར་རྒྱལཔོ་ཁྱོད་ར་གིས་ར་ཆོདཔ་ཨིན་ཟེར་ཨིན་པས་ལགས། དུས་གཏན་འཇགས་ངེ་གི་འགོ་ཁྲིདཔ་དུས་གཏན་འཇགས་ངེ་གི་གོངམ་ཨ་ནི་དཔོན་གུར་དཀར་རྒྱལཔོ་ཁྱོད་ལྷགཔ་ཅིག་ཏེ་ང་ལུ་རྩ་དང་སྤུ་ལས་ར་མེད་ཟེར། འོས་མེད། ང་ལུ་དགོ་ཡང་མི་དགོ་འོ་ཟེར། ད་ཉིནམ་ད་ལྟོ་ཚུན་ཚོད་ཀྱི་བར་ན་ཀོ་ལུ་ར་ང་བཅས་དམག་རྐྱབ་སྟེ་གི་སྦེ་ཧོར་གྱི་མི་མ་ཧེ་བཟུམ་ཅིག་ད་ཨ་ནི་སྦེ་ཤི་སོ་ཡི་ཟེར་ཨིན་པས་ལགས། ད་དེ་ལུ་འགྱོད་པ་རྩ་ལས་ར་མེད་ཟེར་སླབ་མས། ཧོར་གྱི་མི་ད་ཕུད་རྡོག་ཅིག་ར་ལྷག་འཕྲོ་མ་ལུས་པར་ཤི་སོ་སོ་ཅི་རུང་ར་ང་ལུ་འགྱོད་པ་རྩ་དང་སྤུ་ལས་ར་མེད་སྨ་རེ་ཟེར་སླབ་མས། དཔོན་ཁྱོད་ར་སྐུ་ལུ་འགྱུར་བ་མེད་ཟེར་སླབ་མི་འདི་མས་ལགས། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད་པར་དཔོན་ཁྱོད་ར་ཨ་ནི་སྦེ་བཞུགས་ནི་ཡོད་པ་ཅིན་ཏེ་ངེ་གི་ཕ་ཟེར་རུང་མ་ཟེར་རུང་དེ་ལས་འདི་མགུ་ཏོ་གི་གོངམ་ཟེར་རུང་ཏེ་ཁྱོད་ར་ཨིན། ཁྱོད་ལས་ལྷགཔ་ག་ཡང་མེད། ཁྱོད་ར་ད་ལྟོ་ནཱ་འགྱུར་བ་མེད་པར་སྦེ་བཞུགས་ཡོད་ཟེར། ཏེ་དཔོན་ཁྱོད་ར་ར་དེ་སྦེ་བཞུགས་ནི་ཡོད་པ་ཅིན་ཧོར་གྱི་མི་ཕུད་རྡོག་ཅིག་ར་ལྷག་འཕྲོ་མ་ལུས་པར་ཤི་སོ་རུང་ང་ལུ་འགྱོད་པ་ག་ནི་ཡང་མེད་སྨ་རེ་ཟེར་སླབ་མས། དེ་ར་མ་ཚད་ང་ར་ལུ་ཆ་བཞག་ས་ཅི་རུང་ར་ང་ར་ལུ་འགྱོད་པ་ག་ནི་ཡང་མེད་གོ་ཟེར་སླབ་མས་ལགས། ང་བཅས་སྐྱེས་པ་ཕོ་ཟེར་མི་འདི་ང་བཅས་དམག་མི་ཟེར་མི་འདི་འདི་ང་བཅས་ཀྱི་ལཱ་འགན་འདི་ར་ད་ཨ་ནི་ཨིན་ཟེར་མས། རྒྱལ་ཁབ་ཀྱི་བསྟན་སྲིད་བདག་འཛིན་འབད་ནི་འདི་རྒྱལ་ཁབ་ཀྱི་རང་བདག་འཛིན་འབད་ནི་འདི་ད་ཨ་ནི་ཨིན་ཟེར་སླབ་མས། ད་དེ་བཟུམ་མའི་གི་དེ་ལས་འདི་རྒྱལ་ཁབ་ཀྱི་རང་བཙན་བདག་འཛིན་འབད་རྒྱལ་ཁབ་ཀྱི་བསྟན་སྲིད་བདག་འཛིན་འབད་ཨ་ནི་བཟུམ་འབདཝ་ད་ལུ་ད་ང་བཅས་ར་གི་སྐྱེས་པ་ཕོ་ཨིན་རུང་ག་ཅི་ཨིན་ཟེར་ཅི་རུང་ར་མི་ལུ་དར་རྒུད་ག་ལས་ར་ཡོད་ཟེར་སླབ་མས། ཁྲེ་ཁྲེ་སྐབས་དར་ཁྲེ་ཁྲེ་སྐབས་མར་རྒུད་ཨ་ནི་སྦེ་འོང་ནི་འདི་ཕོ་ལུ་རང་བཞིན་ཨིན་ཟེར་མས། དེ་བཟུམ་སྦེ་བུམོ་འདི་ཚུ་ལུ་སྨན་ཆུང་བུམོ་འདི་ཚུ་གི་ལུ་སྐྱིད་རེ་སྡུག་རེ་ཀུན་ལ་འོང་ཟེར། དེ་ལས་འདི་ཁྲེ་ཁྲེ་སྐབས་སྐྱིད་ཁྲེ་ཁྲེ་སྐབས་སྡུག་ཨ་ནི་བཟུམ་འདི་སྨན་ཆུང་བུམོ་འདི་ཚུ་ལུ་འོང་ནི་འདི་ཨིན་ཟེར་སླབ་མས། དཔེ་འབད་བ་ཅིན་དགུང་གི་ཁྲི་གདུགས་ཉིམ་འདི་ཁོ་ར་ལུ་འགྱུར་བ་མེད་ཟེར་ཅི་རུང་ར་ད་དེ་འདི་ནམ་མཁའ་གི་སྤྲིན་གྱི་ཁྱད་པར་གྱིས་སྦེ་སྟོན། ནམ་ཟླ་གི་འགྱུར་ལྡོག་ལས་བརྟེན་ཞིནམ་ལས་གནམ་བྱཱར་འབདཝ་ད་ཉི་མའི་དྲོད་དང་ཁྲེ་ཁྲེ་སྐབས་ཉིམ་གནམ་དགུན་ཉི་མའི་དྲོད་མེདཔ་སྦེ་ཨ་ནི་སྦེ་འོང་མི་ཨིན་ཟེར་སླབ་མས། དེ་ལུ་རང་བཞིན་ནི་ང་བློ་གིས་བཀོད་དགོ་མི་ཟེར་སླབ་མས། ཁྲེ་ཁྲེ་སྐབས་ཡར་དར་ཁྲེ་ཁྲེ་སྐབས་མར་རྒུད་ཁྲེ་ཁྲེ་སྐབས་རང་རྒྱལ་ཁྲེ་ཁྲེ་སྐབས་རོགས་ཕམ་ཨ་ནི་སྦེ་སྡོད་མི་འདི་རང་བཞིན་ནི་ཨིན་ཟེར་སླབ་མས་ལགས། ད་དེ་འབད་ནི་འདི་གིས་ད་ང་སྐྱེས་པ་ཕོ་དམག་ལུ་འགྱོ་ནི་གི་ལམ་ཁ་ལུ་ད་དེ་ལས་འདི་ཁ་ཙ་ཨ་ནི་ཐང་རྙེད་འདི་གིས་ཁོང་གི་ཚ་ཁ་མི་ཚུད་པས་ཟེར་སླབ་དེས་པ་སྨོ་ལགས། ཨ་ནི་འབད་ནི་འདི་གིས་སླབ་ཨིན་པས་ལགས། ང་ལུ་དཔའ་བོ་མིན་འདུག་ལོ། ང་གིས་ཚ་ཁ་མི་ཚུད་པས་ཟེར། ང་གིས་ཚ་ཁ་མི་ཚུད་པས་ལོ། དེ་ལས་འདི་དོན་ཧིང་མིན་འདུག་ལོ་ཟེར་ཨ་ནི་སྦེ་སླབ་རུང་ང་ལུ་འགྱོད་པ་མེད་སྨ་རེ་ཟེར་སླབ་མས་ལགས། ད་ངེ་གི་བློ་སེམས་འདི་འགྱུར་བ་མེད་པར་ད་དཔོན་གུར་དཀར་རྒྱལ་པོའི་གི་བསྟན་སྲིད་འདི་ལུ་ཏེ་དེ་སྦེ་ར་ཨིན་ཟེར་སླབ་མས། ད་ལྟོ་ཚུན་ཚོད་དེ་སྦེ་ར་ཨིན། ཏེ་ནཱ་ལས་ཕར་ད་ཏེ་ཨ་ནི་སྦེ་ར་ཨིན་ཟེར་ཨིན་པས་ལགས། ད་མི་སྟག་བཟུམ་ཅིག་ལུ་ཏེ་ཨ་མི་གི་མིང་ཐོབ་སྟེ་གི་སྦེ་ཏེ་ཨ་ནི་སྦེ་སྡོད་ཟེར་ཅི་རུང་འགྱོད་པ་ག་ནི་ཡང་མེད་ཨིན་ཟེར་སླབ་མས། ད་ཉིནམ་ད་རིས་ཨ་ནི་གླིང་གི་དེ་ལས་འདི་སྒར་ནང་ལས་ཕར་ད་བཏང་མི་གི་དེ་ལས་འདི་དམག་འདི་ཚུ་གྱལ་རྩ་འགྱོ་དོ་མས། ཨ་ནི་འདི་ཚུ་གི་དེ་ལས་འདི་དམག་ཨིན་རུང་རྟ་ཨིན་རུང་ཨ་ནི་གི་རྒྱུན་མ་ཐོས་པར་འགྱོ་མི་འདི་ད་རིས་ང་གིས་རྒྱུན་བཅད་དེ་གི་སྦེ་དེ་ལས་འདི་བཏང་ནི་ཨིན་ཟེར་ཨིན་པས་ལགས། ད་ཨ་ནི་སྦེ་རྒྱུན་བཅད་བཏང་པའི་སྒང་ལས་ཏེ་ཕོ་འདི་ཚུ་དམག་ནང་བསད་པའི་སྒང་ལས་ད་དེ་ལས་འདི་དེ་གི་ལྷག་འཕྲོ་འདི་ཚུ་ཏེ་ཨམ་ཙང་ཙང་ལུས་དགོ་པས་ཏེ་སྨོ་ལགས། ད་ཨ་ནི་རྒྱལ་ཁབ་བདག་འཛིན་འབད་མི་འདི་དེ་ལས་འདི་ད་ཨ་ནི་རྒྱལ་ཁབ་བདག་འཛིན་འབད་མི་འདི་དེ་ལས་འདི་ཨ་ནི་ཨམ་སྲུ་ཙང་ཙང་ཨ་ནི་སྦེ་བཞག་ནི་ཨིན་ཟེར་ཨིན་པས་ལགས། ད་ཨ་ནི་སྦེ་བཞག་པའི་སྒང་ལས་ཏེ་རྒྱལ་ཁབ་འདི་སྟོང་པས་ཟེར་མས། མོ་ར་མི་ཆོ་ག་དང་ཐེ་ཡི་ལག་ཆ་ཟེར། དེ་ལས་འདི་ཨ་ནི་ཨམ་སྲུ་གིས་རྐྱངམ་ཅིག་སྦེ་བཞག་པའི་སྒང་ལས་ཏེ་རྒྱལ་ཁབ་འདི་ཏེ་སྟེང་དེ་མི་འགྱོ་ཟེར་སླབ་མས་པ། དབང་ཚད་འདི་ག་ཅི་ར་ཏེ་ཨམ་སྲུ་གི་ལག་པར་མང་སུ་མང་སུ་དེ་ལས་རྒྱལ་ཁབ་ནང་ལུ་ཤུགས་ཅན་ཨམ་སྲུ་མང་སུ་ཐོན་པ་ཅིན་ཏེ་རྒྱལ་ཁབ་ཀྱི་རང་བཙན་འདི་ལུ་དེ་ལས་འདི་བརྟན་པོ་མེད་ཨིན་ཟེར། དོ་རུང་འདི་ནང་ང་བཟོ་སླབ་མེན་སྨ་རེ་ལགས། དོ་རུང་ཨམ་སྲུ་འདི་ཚུ་དགོངསམ་ཁྲེལ་ནི་ཉེན་ཁ་ཡོད། ནཱ་ར་དེ་སྦེ་འདུག་རུང་ལགས། ད་ཨ་ནི་སྦེ་སྟོན་ནི་ཨིན་ཟེར། ད་ཧོར་གྱི་ལུངམ་འདི་སྔར་དང་མ་འདྲཝ་ཅིག་སྦེ་དེ་ལས་འདི་བཟོ་ནི་ཨིན་ཟེར། ད་ཧོར་གྱི་གླིང་ལུ་ཧེ་མ་ང་བཅས་ཨ་ནི་སྦེ་བཟོ་ཡི། ཧོར་ལུ་ཁོང་གིས་ཨ་ནི་སྦེ་ཕོ་མེད་པར་སྦེ་ག་ར་ཨ་ནི་སྦེ་ཕོ་ག་ར་བསད། མོ་རྐྱངམ་ཅིག་སྦེ་བཞག་སྟེ་གི་སྦེ་ད་ཨ་ནི་བཟུམ་གྱི་སེམས་སྡུག་འདི་ཧོར་ལུ་ལང་ཡི་གླིང་ལུ་ལང་ཡི་ཟེར་སླབ་མས་ལགས། ད་དེ་ལུ་རང་རང་སོ་སོ་གི་དེ་ལས་འདི་དུས་ཚོད་ཨིན་པས། རང་རང་སོ་སོ་གི་དར་རྒུད་ཨིན་པས། ད་དེ་ལུ་སེམས་སྐྱོ་སྟེ་གི་སྦེ་ སྡོད་དགོཔ་མེད་ཟེར། ད་ལྟོ་ཚུན་ཚོད་ཀྱི་ནང་ན་ལུ་དེ་ལས་ཏེ་མ་འཛིང་པར་མ་སྡོད། ཏེ་ནཱ་ལས་ཕར་འབད་རུང་མ་འཛིང་པར་མི་སྡོད་ཟེར། ད་དམིགས་བསལ་སྦེ་ར་འདི་ཅིག་ཤན་པ་རྨེ་རུ་རྩེ་ཤ་དང་ཁྱོད་ར་དང་མགར་རི་བུ་ཐང་ཉིད་ཁྱེད་གཉིས་ད་དེ་སྦེ་མ་སྡོད་པར་ད་སྟབས་གཅིག་སྦེ་ཐོན་ཟེར། ད་ཐོན་ཞིནམ་ལས་ཏེ་ག་དེ་སྦེ་འབད་ནི་ཨིན་མོ་ཟེར་བ་ཅིན་དཔེ་ང་བལྟ་ད་སྨ་རེ་ཟེར་སླབ་མས། གཟའ་བདུད་ཨམ་ནག་ང་འཛིན་ཐངས་ག་དེ་སྦེ་འཛིན་ནི་ཨིན་ན་ང་ལུ་བལྟ་ཞིནམ་ལས་འཛིན་ད་ཟེར། ཁྱེད་གཉིས་བཟུམ་སྦེ་ཕར་ལས་ཟུར་ཚུར་ལས་ཟུར་སྦེ་མེན་ཟེར། ཐང་ཉིད་དང་ཤན་པ་རྨེ་རུ་རྩེ་ཁྱེད་གཉིས་བཟུམ་སྦེ་མེན་པར་དམག་ནང་ལུ་འཛིན་པའི་འཛིན་ཐངས་དེ་ལས་ཏེ་བ་སེམས་བཅོམ་ཏོག་ཏོ་སྦེ་ཨ་ནི་འབད་ནི་གི་དཔེ་འདི་ཏེ་ང་ལུ་བལྟ་ད་ཟེར། མདའ་རྐྱབ་ནི་ཨིན་ཟེར་བ་ཅིན་མདའ་རྐྱབ་པའི་གི་རྐྱབ་ཐངས་འདི་ཨ་ནི་སྦེ་རྐྱབ་ནི་ཨིན་ཟེར་མི་འདི་དཔེ་ང་ལུ་བལྟ་ཞིནམ་ལས་འབད་ད་ཟེར། ད་དེ་ལས་ཏེ་མདའ་འདི་རྐྱབ་ཞིནམ་ལས་ཕར་ལོགས་མ་ལུ་ལཱ་ཁག་སུ་སྦེ་ར་ཨ་ནི་འབད་ནི་འདི་གིས་ཏེ་འདི་ང་ལུ་བལྟ་ཞིནམ་ལས་ཏེ་འབད་ད་ཟེར་སླབ་མས། གྱི་ཁ་འདྲེན་ནི་ཨིན་ཟེར་བ་ཅིན་ཨ་ནི་འདི་ཏེ་གྱི་གི་རྣོ་ཚད་འདི་ག་དེ་སྦེ་འདུག་ག་ཨ་ནི་ང་ལུ་དཔེ་བལྟ་ཞིནམ་ལས་ཁྱེད་གཉིས་ཀྱིས་ཨ་ནི་སྦེ་འབད་ད་སྨ་རེ་ཟེར། དེ་བཟུམ་སྦེ་མདུང་འདྲེན་ནི་ད་ཨ་ནི་འདི་ཚུ་ང་ལུ་བལྟ་ཞིནམ་ལས་མདོར་བསྡུ་བ་ཅིན་ཁྱེད་ཁོང་གླིང་གི་ཕྲུ་གུ་འདི་ཚུ་མ་ཤིཝ་ལས་ར་དོན་ཧིང་རྒྱབ་ཁ་ལས་བཏོན་ཏེ་གི་སྦེ་དོན་ཧིང་གསོན་པོ་གི་དོན་ཧིང་ཨ་ནི་སྦེ་བཏོན་ཏེ་གི་སྦེ་ཁྲག་འདི་ཚུ་གནམ་མེད་ས་མེད་ཆུ་འགྱོ་སྟེ་འགྱོ་བཅུག་ནི་ཨིན་སྨ་རེ་ཟེར། ད་ཨ་ནེམ་ཅིག་འབད་མ་ཚུགསཔ་བཟུམ་ཅིག་འབད་བ་ཅིན་ད་ཡང་ཅིན་མ་ཅིན་རང་ར་ང་ར་ར་ཤི་ནི་ཅིག་ཨིན་ཟེར་སླབ་མས། ཡང་ཅིན་མ་ཅིན་ཁོང་ར་ཨ་ནི་སྦེ་མ་ཤིཝ་ལས་ར་གླིང་གི་ཕྲུ་གུ་འདི་ཚུ་དོན་ཧིང་རྒྱབ་ཁ་ལས་ར་བཏོན་བསད་ཚུགསཔ་ཅིག་འབད་ནི་ཨིན། ཨ་ནི་འབད་མ་ཚུགས་པ་ཅིན་ང་གཟའ་བདུད་ཨམ་ནག་ཤི་སོང་རུང་འགྱོད་པ་ག་ནི་མེད། ང་མ་ཤི་བར་ཏེ་དེ་སྦེ་སྡོད་དེ་འདི་ཏེ་འདི་ངེ་གི་བློ་ཁ་འདི་ཚིམ་ར་མི་ཚིམ་ནི་མས་ཟེར་ཏེ་ཁོ་གིས་ཨ་ནི་སྦེ་གནམ་མེད་ས་མེད་སྦེ་ཏེ་འཇིགས་སྐྲག་སྦེ་ཏེ་སླབ་པའི་ཤུལ་ཏེ་འགྱོ་ས་ས་འགྱོ་ས་ས་ཐོན་ས་ས་སྦེ་ཐོན་ས་ས་སྦེ་ད་ཨ་ནི་སྦེ་ཏེ་གྲ་སྒྲིག་རྐྱབ་སྡོདཔ་ད་ལུ་ད་དེ་ལས་ཏེ་བ་དུར་ཤེས་མི་ཆ་ཁྱབ་སྦེ་གནམ་མེད་ས་མེད་སྙིང་སྟོབས་བསྐྱེད་དེ་གི་སྦེ་རང་རང་སོ་སོ་གི་ཐད་ཁ་ལས་རང་རང་སོ་སོ་གི་ས་གོ་ནང་ལས་ཨ་ར་གྲ་སྒྲིག་ཚུད་དེ་གི་སྦེ་ད་ཨ་ནི་སྦེ་ཐོནམ་ད་ལུ་ཤན་པ་རྨེ་རུ་རྩེ་འདི་མནོ་བསམ་བཏང་ཡི་ཟེར་མས། ཝའི་དོ་རུང་ཁོང་གིས་ལཱ་འཛོལ་དོ་སྨ་རེ་ཟེར། གླིང་གི་དམག་འདི་ལོག་འགྱོ་ཡི་ཟེར་མི་འདི་རྩ་དང་སྤུ་ལས་ར་བདེན་འཛིན་མི་རིགས་ཟེར། གླིང་གི་གླིང་འདི་ཚུ་གི་འགོ་བྱེད་ཅིག་གླིང་གི་ལོག་སྟེ་གི་སྦེ་གླིང་དུ་མི་འགྱོ་ཟེར་མི་འདི་ང་གིས་ཁག་ཐེག་ར་ཐེག་ཟེར། ད་ག་དེ་སྦེ་སླབ་རུང་ཐབས་འདི་མིན་འདུག་ཟེར། ང་གིས་སླབ་རུང་ད་ཁོང་གིས་མི་ཉན་ནི་གདོང་ཁ་ཨིན་མས། ད་ཧོར་ད་ཁོང་ར་རྒྱལ་བློན་ཆ་ཁྱབ་དབང་ཐང་རླུང་རྟ་འདི་རྫོགས་ར་རྫོགསཔ་བཟུམ་ཅིག་འདུག་ཟེར། ད་རྫོང་བཟུང་སྡོད་རུང་ཏེ་ཁུངས་ཅིག་འདི་མིན་འདུག། ད་རྫོང་ང་བཅས་ར་འབད་ཚེ་ང་བཅས་ར་རྒྱལཔོ་དང་དཔོན་བློན་པོ་དམག་དཔོན་དག་པ་ཅིག་རྫོང་བཟུང་སྟེ་གི་སྦེ་རང་གི་མགུ་ཏོ་འདི་རང་གིས་ཐོན་ཏེ་གི་སྦེ་སྡོད་པའི་དེ་འབདཝ་ད་ལུ་ཕྱི་ཁ་གི་འབངས་མི་སེར་ག་ར་རོགས་ཀྱིས་བརླག་ས་ལོ་ཟེར། ཏེ་བཏགས་ས་བཀལ་ས་ལོ་ཟེར། དེ་ལས་དེ་དང་བསྟུན་ཏེ་སྦེ་གི་དེ་ལས་ཏེ་བསམ་ས་གཞི་ཨིན་པས། དེ་ཚུ་རོགས་ཀྱིས་ཐལ་སོ་ལོང་ལ་ར་རྫོགས་སོ་ལོ་ཟེར། ཏེ་རྒྱུ་ནོར་ལོངས་སྤྱོད་ཨིན་པས། དེ་ཚུ་ཏེ་ང་བཅས་ཀྱིས་ཧེ་མ་གླིང་ལུ་འབད་དོ་བཟུམ་སྦེ་ར་འབག་བཏུབ་འབག་འབག་མ་བཏུབ་མི་གི་ལྕགས་དཀྲུམ་ད་ཨ་ནི་སྦེ་ག་ར་འབད་ས་ལོ། ད་དེ་སྦེ་སྡོད་སྡོད་པ་གིས་འདི་ད་ཁུངས་ཅིག་མི་འོང་ཟེར། ད་ཁོ་མནོ་བསམ་བཏང་ཞིནམ་ལས་ད་རྒྱལཔོ་ཁོ་ར་འདི་ཕོ་བྲང་ནང་ལུ་བཞུགས་པ་ཅིན་བཞུགས་ནི་ཨིན་པས། ད་ཁོ་གི་སྐུ་སྲུང་འབདན་ད་རྒྱལ་པོའི་གི་སྐུ་སྲུང་འབདན་ཏེ་བློ་བདེ་བབ་བབ་སྦེ་སྟོབས་ཆེན་གླང་པོ་ཁྲ་འབར་གྱིས་གཙོས་པའི་གི་དེ་ལས་ཏེ་བ་དུར་ཆོང་ལ་མོ་སྦེ་འདུག་སྨོ་ལགས། ཏེ་ལྕགས་ཟ་དཀར་མེ་ཁྱེར་ཁྱེར་ཟེར་མི་འདུག། ཨ་ནི་ཁོང་བཞི་འདི་དེ་ལས་སྡོད་ནུག། དེ་འབད་ནི་འདི་གིས་དཔོན་གུར་དཀར་རྒྱལཔོ་ཁོ་ར་ལུ་འདི་སྐྱོན་གནམ་མེད་ས་མེད་ར་མི་འོང་ཟེར། ད་ང་ཡང་ད་རིས་ཐག་བཅད་ར་བཅད་པའི་སྨ་རེ་ཟེར། ང་ཡང་ཨ་ནེམ་ཅིག་ར་འོང་ཟེར། ད་ཡང་ཅིན་མ་ཅིན་ཤི་ནི་འདི་གཅིག་ཉིནམ་ད་རིས། ཡང་ཅིན་མ་ཅིན་གཏའ་མ་ལེན་ནི་འདི་གཉིས། ཨ་ནི་གཉིས་འདི་ད་ཨ་ནི་གཉིས་ཁར་གཅིག་དགོ་པས་ཟེར། ད་ང་ཤི་སོང་རུང་ཏེ་ཤན་པ་དེའི་སྐབས་ལུ་ལོ་འདི་གནམ་མེད་ས་མེད་མེད་གི་སྦེ། ད་ཤི་སོང་རུང་ཏེ་འགྱོད་པ་མེད་སྨ་རེ་ཟེར། ཉིནམ་ད་རིས་དེ་བཟུམ་མའི་གི་གནམ་མེད་ས་མེད་སྡུག་མྱོང་སྡུག་དེ་ལས་ཏེ་འབད་ས་ཅིག་འདི་སྡིག་པ་འབད་འབད་ས་ཅིག་འདི་སྡུག་ནི་གི་ལཱ་ཨ་ནི་བཟུམ་ཙང་ཙང་འབད་དགོ་པའི་གི་མི་གི་ལུས་རྟེན་འདི་མེད་རུང་ལེགས་ཤོམ་ཅིག་ཨིན་པས། མི་གི་ལུས་རྟེན་ཟེར་མི་འདི་ངོ་མ་འདི་ར་དམ་པའི་ཆོས་སྒྲུབ་ནི་གི་དོན་དག་ལུ་ཨིན་ས། དེ་ནི་ཏེ་སྐྱེ་ས་འདི་ཧོར་གྱི་རྒྱལ་ཁབ་ནང་འབད་ནི་འདི་གིས་འདི་ལུ་གོ་སྐབས་རྩ་ལས་མིན་འདུག་ཟེར། ད་འབད་ས་ཅིག་འདི་དམག་རྐྱབ་ནི་འབད་ས་ཅིག་འདི་སྡིག་པའི་ལཱ་འབད་ནི་མས། དེ་བཟུམ་གྱི་ཨ་ནི་སྡུག་པའི་གི་མི་ལུས་འདི་མེད་རུང་ད་ལེགས་ཤོམ་ཨིན་པས། ད་རིས་ཏེ་བློ་ཁ་ཚིམ་ཏོག་ཏོ་ཅིག་ར་འབད་དགོ་པས་ཟེར་མནོ་བསམ་བཏང་མི་ཤུལ་ཁོ་ཡང་ཁོ་རའི་གི་རྟ་དམར་ཆུང་ ཟེར་མི་འདི་ཁར་ལུ་དེ་ལས་ཏེ་ཤོན་སྦེ་དེ་ལས་ཐོན་ཡི་ཟེར་ཨིན་པས། ད་དེ་དང་ཐོནམ་ད་དུས་མཉམ་དུ་དེ་ལས་ཏེ་ག་ར་གི་ཐང་ཉེ་ད་ཨ་ནི་ཐང་ཉེ་དེ་ཁོ་རའི་གི་རྟ་འདི་ཁར་ཤོན་སྦེ་འབད་ཞིནམ་ད་གཅིག་བ་གཅིག་འདྲོག་སྦེ་གཅིག་བ་གཅིག་འཇིགས་སྦེ་དེ་ལས་ཤན་པ་བ་དུར་ག་ར་ཐོནམ་ད་ལུ་ད་དེ་ལས་ཏེ་རིག་པའི་ལྕགས་དང་སྔོན་པོ་ཟེར་མི་འདི་གནམ་མེད་ས་མེད་ལྷག་པར་དུ་ངར་ལངས་ཏེ་གི་སྦེ་དེ་ལས་ཏེ་ཁོ་རའི་གི་ད་ཁོ་རའི་གི་སྤྱིར་བཏང་གི་ཁོ་རའི་གི་གཟུགས་ཁར་གྱོན་མི་གི་ཁྲབ་དང་འཁོར་གསུམ་ཏེ་ལག་ཆ་འདི་ཚུ་ག་ར་བཀོ་བཞག་སྦེ་དམིགས་བསལ་གྱི་ད་ཨ་ནི་ཐེའུ་རང་ནག་པོ་འདི་གི་ཏེ་གི་གོ་ཆ་ཡོད་ཟེར་མི་གོ་ཁྲབ་ཨ་ནི་འདི་ཚུ་གྱོན། དེ་ལས་ཏེ་ལག་ཆ་འདི་ཚུ་ལྟ་བུ་ན་བུ་ཁོ་ར་གི་ལག་ཆ་སྤྱིར་བཏང་འདི་ཚུ་བཞག་སྦེ་འབད་ཞིནམ་ཨ་ནི་ཐེའུ་རང་གི་དེ་ལས་ཏེ་བྱིན་ཅན་པའི་གི་འཕྲུལ་གྱི་ཐོཝ་ཟེར་མི་ཡོད་ཟེར་མས། ཨ་ནི་ད་དེ་ལས་ཏེ་གཡས་པ་ལུ་ཨ་ནི་ཤེལ་གཡོན་མ་ལུ་དེ་ལས་ཏེ་སྐམ་པ་འདི་དེ་ལས་ཏེ་ཨམ་པ་འདི་དེ་ལས་ཏེ་ཨ་ནི་ཏེ་ཕྱག་སྦེ་འབད་ཞིནམ་ཏེ་རྟ་ཡང་ཆུ་རྟ་འཕུར་ཤེས་ཟེར་མི་འདི་ཁར་ལུ་དེ་ལས་ཏེ་ཤོན་སྦེ་ཏེ་ཐོན་ཡི་ཟེར་ཨིན་པས་ལགས། ད་ཨ་ནཱ་ལས་ཏེ་རིམ་པ་བཞིན་དུ་དེ་ལས་ཏེ་ཕྱོགས་བཞི་གི་དམག་སྒར་ནང་ལས་ཏེ་བ་དུར་ཕུད་རྡོག་གཅིག་ར་ལྷག་འཕྲོ་མ་ལུས་པར་སྐུ་སྲུང་ཁོང་བཞི་འདི་མ་གཏོགས་ཅིག་འབད་རུང་ག་ར་རེ་རེ་བཞིན་དུ་དེ་ལས་ཏེ་ཐལ་སུ་ལོག་ལོག་སྦེ་ད་ཨ་ནི་སྦེ་ཏེ་ཡར་རི་ལས་མར་ལུ་རྡོ་སྦོབ་སྟེ་རུལ་ཏེ་རུལ་ཏེ་གི་སྦེ་ད་ཨ་ནི་སྦེ་ཐོན་ཏེ་གི་སྦེ་དེ་ལས་ཏེ་གླིང་གི་སྒར་འགེམས་ཏེ་གི་སྦེ་གཅིག་ཤུལ་གཉིས་ཤུལ་སྦེ་དེ་ལས་ཏེ་གཅིག་བ་གཅིག་འདྲོག་གཅིག་བ་གཅིག་འཇིགས་སྦེ་རླུང་མ་འཕུ་སྟེ་འཕུ་སྦེ་ད་ཨ་ནི་སྦེ་དེ་ལས་རྒྱུག་ཐོན་ཡར་སོ་ཡི་ཟེར་ཨིན་པས་ལགས། གླིང་གི་སྒར་འགེམས་ཏེ་གི་སྦེ་ད་ཨ་ནི་གི་སྐབས་ལུ་ད་དེ་ལས་ཏེ་སྒོ་སྲུང་ནང་མ་ནང་ལུ་དེ་ལས་ཏེ་ཁོང་དེ་ལས་ཏེ་ཁོང་ཆ་ཁྱབ་ཕྱི་ཁར་འབད་ཚེ་མི་བཟུམ་སྦེ་སྡོད་པའི་ད་ཨ་ནི་གི་སྒོ་སྲུང་ཏེ་གུར་དཀར་རྒྱལ་པོའི་གི་སྒོ་སྲུང་གི་ཕྱོགས་བཞི་ལུ་ཏེ་སྒོ་སྲུང་གི་ད་ཨ་ནི་མི་མ་ཡིན་ཡོད་ཟེར་ཨིན་པས་ལགས། ད་ཨ་ནི་འདི་ཚུ་ཏེ་གུར་དཀར་རྒྱལཔོ་འདི་ཏེ་སྤྱིར་བཏང་གི་མ་པ་ལས་ར་ཁོ་ལུ་ལཱ་མི་ཁག་ཟེར། ཕོ་བྲང་གི་ནང་ན་ལུ་མི་གི་མི་ཐར་ཟེར་སླབ་མི་འདི་ར་ཁོང་ཨ་ནི་བཟུམ་ཏེ་མ་འདྲཝ་སྦེ་ཡོད་ནི་འདི་གིས་ཨིན་པས། ད་ཨ་ནི་སྒོ་སྲུང་འདི་ཚུ་ཏེ་གེ་སར་རྒྱལཔོ་ཁོ་རའི་གི་སྤྲུལ་པ་གིས་སྦེ་བཏུལ་དགོཔ་མ་གཏོགས་ཅིག་ལུ་གླིང་གི་དཔའ་བརྟུལ་གཞན་མི་གིས་བཏུལ་མ་ཚུགས་ནི་འདི་གིས་ད་དེ་ཚེ་ད་ཨ་ནི་སྦེ་ཏེ་ཁོང་ཆ་ཁྱབ་གཅིག་ཤུལ་གཉིས་ཤུལ་སྦེ་ད་ཨ་ནི་སྦེ་འགྱོ་ཡི་ཡོད་ཀྱི་བར་ན་ཀོ་ལུ་ད་གེ་སར་རྒྱལཔོ་འདི་གིས་དེ་ལས་ཏེ་སྐུ་གསུང་ཐུགས་ཀྱི་སྤྲུལ་པ་འདི་ཚུ་སྟོན་སྟོནམ་མས། ད་ཨ་ནི་འབདཝ་ད་ལུ་གསུང་གི་སྤྲུལ་པ་སྐྱེས་བུ་བདུན། ཏེ་ཨ་ནི་ཁོང་རྒྱབ་ཐལ་བ་ཅིན་དེ་ལས་ཏེ་གསུང་གི་སྤྲུལ་པ་མི་བདུན་ལུ་སྤྲུལ་ཡོད་ཞིནམ་ད་ཨ་ནི་ཧོར་གྱི་དེ་ལས་རྒྱལ་སྒོ་བཞི་གི་སྒོ་སྲུང་ཨ་ནི་ཆ་ཁྱབ་འདི་ཏེ་རིམ་པ་བཞིན་དུ་ཏེ་དམ་ལ་བཏགས་ཅི་ཟེར་ཨིན་པས་ལགས། དེ་ལས་ཏེ་སྐུ་ཡི་སྤྲུལ་པ་མི་བདུན་འབད་མི་ཅིག་ལུ་ཏེ་སྤྲུལ་ཡོད་ཞིནམ་ཏེ་དེ་ནང་ལུ་ད་ཨ་ནི་ནང་ལུ་དེ་ལས་ཏེ་ཧེ་མ་གི་ཁོང་གི་སྒོ་སྲུང་སྒོ་རབ་ད་ཨ་ནི་བསད་ཚར་མི་འདི་ཚུ་བསྒྲལ་ཚར་མི་འདི་ཚུ་ལུ་སྤྲུལ་ཡོད་ཞིནམ་ཏེ་ཧེ་མ་ག་ཨིན་པས། ད་ཨ་ནི་ནང་ལུ་ཏེ་ཉམས་སྣང་ག་ནི་མེད་པར་སྦེ་དེ་ལས་ཏེ་སྒོ་སྲུང་མི་གི་ཚུལ་གྱིས་སྦེ་ཏེ་ཁོང་ཆ་ཁྱབ་ཀྱིས་ཏེ་ཨ་རྟག་ར་ཨ་ནི་སྦེ་སྡོད་དོ་ཨིན་མས་པ། ཏེ་ཁོང་ཆ་ཁྱབ་མི་མ་ཡིན་འབད་ནི་འདི་གིས་ཏེ་དེ་ནང་ལུ་ཏེ་མི་གིས་ལཱ་མ་ཁེལ་ནི་འདི་གིས་ཏེ་ཁོང་གིས་ཨིན་ནི་འདི་དེ་ནང་སྲུང་རྐྱབ་ཨིན། ཏེ་འབདཝ་ད་ལུ་ཏེ་དེ་ནང་ལུ་དེ་ལས་ཞབས་ཁྲ་རེ་འཐེན་ཏེ་སྤྲོ་བ་གི་ཐོག་ལུ་སྦེ་ད་ཨ་ནི་སྦེ་སྡོད་དོ་ཨིན་པས། ཨ་ནི་བཟུམ་སྦེ་ར་ཏེ་ག་ཨིན་པའི་སྤྲུལ་ཏེ་གི་སྦེ་བཞག་ཅི་ཟེར་ཨིན་པས་ལགས། ད་དེ་ལས་ཏེ་ཐུགས་ཀྱི་ལས་སྤྲུལ་པ་མི་བདུན་འབད་མི་ཅིག་སྤྲུལ་ཞིནམ་སྦེ་དེ་ལས་ཏེ་དེ་གི་ས་གོ་ནང་ལས་ཕར་ལུ་ཏེ་ཆོས་བཤད་གནང་དོ་བཟུམ། དེ་ལས་ཁོང་ར་གི་ཧོར་གྱི་སྤྱིར་བཏང་གི་ད་ཨ་ནི་བཟུམ་འབད་ནི་ཡོད་དོ་མས། ད་ཨ་ནི་འབད་མི་གིས་སྦེ་དེ་ལས་ཏེ་སྤྲུལ་ཏེ་སྦེ་བཞག་ཅི་ཟེར་ཨིན་པས་ལགས། ད་དེ་ལས་ཏེ་གེ་སར་རྒྱལཔོ་ཁོ་རའི་གི་སྤྲུལ་པ་ངོ་མ་ཐང་རྙེད་འདི་ད་དེ་ལས་ཏེ་ཧོར་གྱི་དམག་དང་གཅིག་ཁར་སྦེ་དེ་ལས་ཏེ་གནམ་མེད་ས་མེད་འཇིགས་སྐྲག་དང་བཅས་པའི་སྦེ་གུར་དཀར་རྒྱལ་པོའི་གི་བཀོད་རྒྱ་དང་འཁྲིལ་ཏེ་གི་སྦེ་ཏེ་ཨ་ནི་སྦེ་གླིང་གི་དེ་ལས་ཏེ་དམག་འགེམས་ཏེ་གི་སྦེ་ད་ཨ་ནི་སྦེ་འགྱོ་སོང་ཡི་ཟེར་ཨིན་པས་ལགས། ད་ཨ་ནི་སྒོ་སྲུང་མི་མ་ཡིན་འདི་ཚུ་ཡང་ཏེ་དེ་ཚེ་གི་ཉིནམ་འདི་ལུ་དེ་ལས་ཏེ་བཏུལ་ད་ཡི་ཟེར་ཨིན་པས། ད་ཨ་ནི་གི་སྐབས་ལུ་གླིང་གི་སྒར་ནང་ལས་ཚུར་ད་ལྟཝ་ད་འབད་བ་ཅིན་ཧོར་གྱི་དམག་འདི་ཚུ་ཡང་གནམ་མེད་ས་མེད་གཅིག་ཤུལ་གཉིས་ཤུལ་སྦེ་ད་ཨ་ནི་སྦེ་དེ་ལས་ཏེ་འོངམ་ད་ད་དེ་ལས་ཏེ་ཁོང་ཡང་ཏེ་ཡར་ལུ་མར་ད་འགྱོ་བའི་སྒང་སྦེ་དེ་ལས་སེང་གེ་ལོང་ལོང་སྦེ་སྡོད་སྡོདཔ་ད་ར་ད་ཏེ་ཧོར་གྱི་དམག་འོང་པའི་སྒང་ལས་དེ་ལས་འབདན་ཏེ་གླིང་གི་དམག་འདི་དེ་ལས་ཏེ་རུ་གསུམ་སྦེ་བགོ་ཡི་ཟེར་མས། གཡས་ཀྱི་རུ་གཡོན་གྱི་རུ་དེ་ལས་ཏེ་སྦུག་གི་རུ་ཁག་གསུམ་སྦེ་ད་ཨ་ནི་སྦེ་ཏེ་སྦེ་ཏེ་དམག་འདི་ཚུ་ད་ཨ་ནི་སྦེ་དེ་ལས་སྒུག་སྡོད་པའི་གི་བར་ན་ཀོ་ལུ་ཏེ་དེ་ཚེ་དམག་གི་བཀོད་རྒྱ་འདི་ག་གིས་བཏང་ཡི་ཟེར་བ་ཅིན་ཏེ་བྱང་གི་ཏེ་དཔའ་མོ་ཨ་སྟག་ཀླུ་མོ་ད་ཨ་ནི་འདི་གིས་ཏེ་གླིང་གི་དཔའ་བརྟུལ་ཆ་ཁྱབ་ལུ་མོ་གི་གདོང་ཁར་ཐོན་མི་ཤུལ་ད་དེ་ལས་ཏེ་ཡ་རང་རང་སོ་སོ་གི་གཡས་རུ་གཡོན་རུ་དེ་ལས་ཏེ་གུང་རུ་ཨ་ནི་གསུམ་གྱི་རུ་འདི་གསུམ་སྦེ་སྒྲིག་ཞིནམ་སྦེ་རང་རང་སོ་སོ་གི་དེ་ལས་ཏེ་དམག་འཐབ་ཐངས་འདི་ཨ་ནི་སྦེ་འཐབ་ནི་ཨིན་ཟེར་མི་གི་དམག་གི་བཀོད་རྒྱ་འདི་ཏེ་དཔའ་མོ་ཨ་སྟག་ཀླུ་མོ་འདི་གིས་ ད་ཨ་ནི་སྦེ་བཏང་ཡི་ཟེར་ཨིན་པས་ལགས། ལགས་སོ་ལགས། ཨ་ནཱ་བཞག་གེ་ལགས་ད་རེས།